རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་ནཱ་ལས་མར་ད་བརྒྱུད་འཛིན་གྲྭ་ཚང་གི་སྐོར་ལས་མར་ཨིན་པས་ལགས། ད་དེའི་ཚེ་རྫོང་གཞིས་དགེ་རབ་གྲྭ་ཚང་དང་བཤད་གྲྭ་ཁག་ཏུ་མ་འདུས་པའི་དགེ་འདུན་ཁག་འཛིན་སྐྱོང་གི་ཕྱིར། ཐོག་མར་བརྒྱུད་འཛིན་གྲྭ་ཚང་ཁག་15་ཙམ་གསར་གཏོད་བྱས་པ་ཟེར། ད་བརྒྱུད་འཛིན་གྲྭ་ཚང་ཟེར་མི་འདི་ད་རེས་སྐྱབས་རྗེ་ཁྲི་རབས་ཏེ་70་པ་གི་ཏེ་འཕྲིན་ལས་ཀྱི་མཛད་པ་འཕྲིན་ལས་ཀྱི་ཆ་ཤས་ཅིག་ཨིན། ཏེ་ཧེ་མ་བརྒྱུད་འཛིན་གྲྭ་ཚང་ཟེར་བའི་ཐ་སྙད་འདི་མིན་འདུག་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་དགེ་རབ་གྲྭ་ཚང་ཟེར་བ་ཅིན་ཏེ་ད་དགེ་ཟེར་མི་འདི་གིས་སྤུངས་ཐིམ་དགེ་འདུན་གྲྭ་ཚང་གཞུང་དགེ་འདུན་ལྟེ་བ་གི་གྲྭ་ཚང་གཉིས། རབ་ཟེར་བ་ལས་ཏེ་ད་ཆོས་ཀྱི་རབ་སྡེ། ད་དཔེ་བཞག་པ་ཅིན་དབང་འདུས་ཕོ་བྲང་སྤ་རོ་རིན་སྤུངས་རབ་སྡེ། དབང་འདུས་རབ་སྡེ། ཀྲོང་གསར་རབ་སྡེ། བཀྲ་ཤིས་སྒང་རབ་སྡེ། མོང་སྒར་རབ་སྡེ། དར་དཀར་རབ་སྡེ་ཟེར་ད་རབ་སྡེ་ད་ད་རེས་ནངས་པ་རྫོང་ཁག་རེ་རེ་ནང་ད་རབ་སྡེ་རེ་རེ་བཙུགས་ཏེ་ཡོད་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ང་བཅས་ར་གཞུང་དབང་གི་བཤད་གྲྭ་ཡོད། ཏེ་སྒྲུབ་གྲྭ་ཡོད། ད་ཨ་ནི་འདི་ཚུ་ནང་ལུ་མ་འདུས་པའི་གི་དགེ་འདུན་ཁག་ཏེ་གཞན་དང་གཞན་འཛིན་སྐྱོང་འབད་ནི་གི་ད་འཆར་གཞི་གི་ཅིག་ཏེ་ད་བརྩམས་གནང་སྟེ་གིས་སྦེ་ཐོག་མར་ཏེ་དང་པ་ར་ཏེ་བརྒྱུད་འཛིན་གྲྭ་ཚང་ཁག་15་དེ་ཅིག་ཏེ་གསར་བཙུགས་ཅི་ཨིན་ཟེར་མས་པ་ལགས། ད་ཨ་ནི་གསར་བཙུགས་ཞིནམ་ད་དེ་གི་འཆར་གཞི་འགོད་པའི་ཕྱིར་ཟེར་བ་ལས་ཏེ་ད་བརྒྱུད་འཛིན་གྲྭ་ཚང་ཟེར་མི་འདི་ད་ང་བཅས་ར་ད་རེས་མི་སེར་གྱི་གྲྭ་ཚང་ཅིག་ཨིན་པས། ད་ཨ་ནི་ཨིནམ་ལས་བརྟེན་ཏེ་དེ་ནང་གི་ཏེ་ང་བཅས་ར་གི་སྒྲིག་གཞི་ཏེ་དེ་རིགས་ཀྱི་ལམ་ལུགས་ཏེ་ག་ཡ་ར་གསར་བརྩམ་དགོ་པས། ཏེ་དེ་འབདཝ་ལས་བརྟེན་ཏེ་ཨ་ནི་གི་ཏེ་འཆར་གཞི་འདི་ཚུ་བརྩམ་ནི་གི་ཆེད་དུ་ལུ་ཏེ་ཞལ་འཛོམས་ཏེ་བརྒྱུད་འཛིན་གྲྭ་ཚང་གི་ཆེད་དུ་ལུ་ཞལ་འཛོམས་གནང་ཡི་ཟེར་སླབ་མས། གནང་ཡི་ཟེར་མས་པ་ལགས། ད་ཨ་ནི་ཞལ་འཛོམས་འདི་གནང་མི་གི་སྐབས་ལུ་དབུ་ཁྲིད་རྣམས་ལ་མ་དངུལ་ཟད་གྲོན་གྱི་སྐུ་གྱོང་མི་ཡོང་བའི་ཆེད་དུ་ཟེར་བ་ལས་ད་ཨ་ནི་བརྒྱུད་འཛིན་གྲྭ་ཚང་གི་ཏེ་ད་ཞལ་འཛོམས་གནང་སའི་འཆར་གཞི་བརྩམས་སའི་ཏེ་ད་ང་བཅས་ར་བརྒྱུད་འཛིན་གྲྭ་ཚང་འདི་ཚུ་གི་དབུ་འཛིན་ག་ཡ་ར་བྱོན་དགོཔ་ད་ལུ་ཏེ་ད་ང་བཅས་ར་གཞུང་ལས་ཏེ་མི་སེར་གྱི་དེ་ནང་ལུ་ཟད་འགྲོ་ག་ནི་ཡང་མེད་ལགས། ད་ཨ་ནི་ལས་བརྟེན་ཏེ་ད་ཁོང་ལུ་ཡང་ཨ་ཙི་ཙི་སྐུ་གྱོང་ཏེ་ཆེ་མནོ་སྟེ་གིས་སྦེ་ཏེ་ད་ཁོང་གི་ཟད་འགྲོ་རྐྱབ་མི་གི་ཆེད་དུ་ལུ་ཏེ་ད་སྐུར་སྟོད་ཨའུ་ཚོ་རྣམ་གྲོལ་གླིང་གི་བརྒྱུད་འཛིན་གྲྭ་ཚང་ར་ལུ་ར་ཏེ་ད་ཧ་ལམ་ཐེངས་ཚར་གཅིག་གཉིས་ཅིག་ཏེ་ཞལ་འཛོམས་འདི་དེ་སྦེ་ཚོགས་ཅི་ཨིན་ཟེར་མས། ཏེ་ཞལ་འཛོམས་དེ་སྦེ་ཚོགས་སྦེ་སྦེ་ཏེ་ཕར་རྣམ་གྲོལ་གླིང་ལུ་ཏེ་ཞལ་འཛོམས་མཐའ་མ་འདི་གི་སྐབས་ལུ་དེ་ལས་ཏེ་ད་ད་རིས་འབད་བ་ཅིན་ཏེ་ཕ་མེས་བུ་འཛོམས་ཡིན་པ་དང་ཟེར་ཏེ་ང་བཅས་ར་བརྒྱུད་འཛིན་གྲྭ་ཚང་གི་ཏེ་མ་ལག་ཏེ་མ་དགོན་བཟུམ་འདི་ཏེ་ང་བཅས་ར་སྐུར་སྟོད་རྣམ་གྲོལ་གླིང་སྦེ་བརྩི་དགོ་ལགས་ཨའུ་ཚོ། ཏེ་རྣམ་གྲོལ་གླིང་སྦེ་བརྩི་དགོ། དེ་གི་ཤིང་རྟ་ཏེ་བརྒྱུད་འཛིན་གྲྭ་ཚང་གི་ཕྱག་བཞེས་བརྩམས་མི་དེ་གི་ཐུགས་བཞེད་གནང་མི་ཕྱག་ལཱ་མཛད་མི་ཆ་མཉམ་ཏེ་ཁྲི་རབས་70་པ་ཁོ་ར་གི་ཐུགས་མཚོ་ལས་བྱུང་བྱུངམ་ཨིན། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་ཁྱེད་ཆ་ཁྱབ་ནང་ལུ་བརྒྱུད་འཛིན་གྲྭ་ཚང་ནང་གི་ཏེ་ནཱ་བྱོན་མི་ཞལ་འཛོམས་ནང་མར་བྱོན་མི་འདི་ཚུ་ག་ཡ་ར་ཏེ་རང་གི་ཕ་ཁྱིམ་ནང་ལུ་ཏེ་ལོག་དོ་བཟུམ་ཅིག་ཨིན་ཟེར། དེ་ལས་བརྟེན་ཏེ་གིས་སྦེ་ཏེ་ད་ལྷག་པར་དུ་མཆོད་ཡོན་སྦྱིན་བདག་ཚང་མ་ལྷན་འཛོམས་ཀྱི་ངང་ནས་ཟེར་ད་ང་བཅས་ར་དེ་ནང་ལུ་ཡོད་མི་གི་མཆོད་ཡོན་སྦྱིན་བདག་ཏེ་ཆ་མཉམ་ར་ཏེ་ཞལ་གཅིག་ཁར་འཛོམས་ཏེ་གིས་སྦེ་ཏེ་ཕྱི་རུ་གི་ཚོགས་སྟོན་རྒྱསཔ་ཅིག་ད་ང་བཅས་ད་ད་རེས་ནངས་པ་འབད་བ་ཅིན་པར་ཊི་ཟེར་སླབ་མས་པ་སྨོ། ཏེ་པར་ཊི་ཟེར་མི་འདི་རུང་ཕྱི་ཁ་གི་ཁ་ཨིན་མས། ཏེ་ང་བཅས་ནང་འབད་བ་ཅིན་ཕྱི་རུ་གི་ཚོགས་འབད་བ་ཅིན་ཚོགས་སྟོན། ཉི་མ་གི་གསོལཝ་འབད་བ་ཅིན་གསོལ་སྟོན་ཟེར། ཏེ་ད་ང་བཅས་ཀྱི་ཁ་ནང་ལུ་དེ་སྦེ་སླབ་དགོ་ནི་མས་ལགས། ད་ཨ་ནི་ཕྱི་རུ་གི་ཚོགས་སྟོན་གྱི་ལས་རིམ་ཅིག་ཏེ་བཟོ་འབད་ནི་ཟེར་ཏེ་ཐག་བཅད་ཅི་ཟེར་བཀའ་གནང་གནངམ་མས་ལགས། ད་ད་རིས་ཕྱི་རུ་ཨ་ནི་སྦེ་འབད་ནི་ཟེར། ཏེ་ཨ་ནི་འབདཝ་ད་ཕྱི་རུ་ནཱ་ཏེ་ཚོགས་བཞེས་རན་མི་ག་ལས་ཏེ་ག་ཡང་མིན་ནུག་ཟེར་མས། དུས་ལ་བབ་པ་ན་ཁོང་རྣམས་ཅིས་ཀྱང་བཞུགས་མ་སྤྲོ་བ་ཟེར། ད་བརྒྱུད་འཛིན་གྲྭ་ཚང་གི་དབུ་འཛིན་འདི་ཚུ་ཏེ་ག་ཡ་ར་བཞུགས་དགོ་མ་མནོ་བར་ཏེ་ག་ཡ་ར་རང་རང་སོ་སོ་གསང་ཐབས་སུ་བྲོས་ནས་ཕེབས་ཚར་འདུག་པས། དེ་ཡང་རྟེན་འབྲེལ་གྱི་སྔ་ལྟས་ཤིག་མིན་ནམ་སྙམ་པ་བྱུང་ཟེར། ད་ཕྱི་རུ་ཚོགས་རན་མི་ག་ལས་ཏེ་ད་ཞལ་འཛོམས་འདི་གྲོལ་སོང་ནུག་པ། ཏེ་གྲོལ་སོངམ་ལས་བརྟེན་ཏེ་ང་བལྟ་བ་ཅིན་བྱོན་མི་འདི་ཚུ་ཡང་ད་ང་བཅས་ལྟ་བུ་ན་བུ་ནཱ་ཏེ་ག་ནི་ཡང་ཕུལ་ནི་མེད་པའི་གི་ཏེ་ནཱ་ལས་ཞུ་ས། ད་དེ་ཅིག་གིས་བཏུབ་པས། ད་ཕྱི་རུ་ཚོགས་ཐུན་ཟེར་དེ་སྦེ་འབད་མི་དགོ་པས། ད་ང་བཅས་རང་རང་སོ་སོ་ལོག་ཡར་འགྱོ་ནི་ཟེར་ལོག་བྱོན་བྱོནམ་འོང་ནི་མས་ལགས། ཏེ་ཨིན་རུང་ཏེ་ཡར་གོང་མ་གིས་བཀའ་གནང་ད་ཞིནམ་ལས་ཏེ་རོགས་དེ་ནང་ལུ་མ་པ་སྡོད་དགོཔ་ཅིག་མས་པ་ཏེ་སྨོ་ཤིག་ལགས། ཏེ་ད་ཁྲི་རབས་70་པའི་གི་ཏེ་ཞབས་ས་ལས་ཡ་ད་ད་རིས་ཕྱི་རུ་འབད་ནི་ཏེ་ཁྱེད་བརྒྱུད་འཛིན་གྲྭ་ཚང་གི་དབུ་འཛིན་འདི་ཚུ་ལུ་ཏེ་ངེ་གི་ཁ་ཐུག་ལས་ཚོགས་ཐུན་ཅིག་གནང་ནི་ཨིན། ཁྱེད་ར་ཆ་ཁྱབ་ཆ་མཉམ་ར་ཏེ་དེ་ནང་ལུ་ཤོག་སྨ་རེ་ཟེར་ཏེ་བཀའ་གནང་ཚརཝ་མས། ཏེ་བཀའ་གནང་མི་འདི་ཨ་ནི་གི་སྐབས་ལས་ར་ཡར་ཁ་གསལ་སྦེ་ཁོང་གིས་ཞུ་མ་ཚུགས་པས། ད་དེ་སྦེ་ཏེ་ད་མ་པ་ཞུ་ནི་གི་སྤོབས་པ་ཡང་མེདཔ་འོང་། ཏེ་སྐུ་ཆེ་མི་གི་སྐུ་མདུན་ལུ་ཞུ་ནི་ལཱ་ཁག་ཡོད། ཞུ་ཡང་དེ་སྦེ་མི་ཆོག་པས་ལགས། ད་ཨ་ནི་སྦེ་འབད་ཞིནམ་ལས་ཏེ་ད་ཁོང་གིས་དེ་ནང་ལུ་ཆུང་ཀུ་ཅིག་ཏེ་ལཱ་འདི་འཛོལ་སོང་ནུག། ཏེ་འཛོལ་སོང་རུང་ཏེ་ ཏེ་ང་བཅས་ར་སྒྲ་སྒྱུར་མར་པ་ལོ་ཙཱ་གིས་གསུངས་དོ་བཟུམ་སྦེ་ཨིན་པས། ཏེ་ལེགས་པར་བལྟས་ན་རང་རེ་ཀུན་ལ་སྐྱོན་མེད་ཟེར། ད་ཁོང་བརྒྱུད་འཛིན་གྲྭ་ཚང་གི་དབུ་འཛིན་འདི་ཚུ་གི་ཁ་ཐུག་ལས་འབད་ཏེ་ད་སྐྱབས་རྗེ་རིན་པོ་ཆེ་ལུ་སྐུ་གྱོང་ཆེ་ཟེར་ཨིན་མས། ཏེ་ད་ད་ཚུན་ཚོད་ཏེ་ནཱ་རྣམ་གྲོལ་གླིང་གི་ཏེ་འགོ་འདྲེན་འཐབ་གནང་ཏེ་ད་འགྲོ་སོང་ག་ཡང་ནཱ་ལས་བཏང་མ་གི་བཏུབ་པས་ཟེར། ད་རུང་ཏེ་ད་དེ་བཟུམ་མའི་གི་ཚོགས་འདུ་ཟེར་མི་ཟེར་སྦེ་མི་དགོ་པས་ཟེར་མི་ཅིག་ཏེ་ད་ཁོང་གི་བསམ་འཆར་འདི་དེ་ཨིན་མས་པ་ཏེ། ད་ཁྲི་རབས་70པ་གིས་འབད་བ་ཅིན་ཏེ་ད་ག་ཡང་ར་ད་ཚུན་ཚོད་ད་ཧུར་ཐག་འབད་ཐག་སྦེ་ཏེ་ད་ཁྲི་རབས་70པ་ཁོ་ར་གིས་ཕྱག་བཞེས་འགོ་བརྩམས་གནང་། ད་དེའི་གི་སྐབས་ལུ་ཏེ་ཕྱར་བ་གྲུ་འདེགས་ཟེར། ཏེ་ད་ཆར་པ་ཆུ་ཡི་གྲུ་མཉམ་པོ་མི་གི་གཞི་བཟུམ་ཅིག་སྦེ་ཏེ་ལས་བཀའ་གནང་མི་འདི་གུ་ཏེ་ད་ག་ཡང་ར་དེ་གུ་ལུ་ཏེ་ཕྱག་ཞབས་ཏོག་ཞུ་སྟེ་འབདཝ་ད་ལུ་ད་དེ་ནང་ལུ་ཏེ་ཆ་ཆ་ཆ་སྦེ་ཏེ་སྐོར་བརྒྱད་ཡི་ཟེར་ཡི་གི་ཏེ་ད་བཀའ་དྲིན་གཏང་རག་བཟུམ་ཅིག་སྦེ་ཏེ་ཚོགས་ཐུན་ཅིག་གནང་ནི་སྦེ་ཨིན་མས་ལགས། དེ་འབདཝ་ད་ལུ་ཏེ་དེ་ནང་ལུ་ཁོང་ཡང་བཞུགས་མ་བཏུབ་པར་ག་ཡང་ར་རང་རང་སོ་སོ་ཁུ་སིམ་སི་སྦེ་ཏེ་ཡར་ལུ་སྙན་འབུལ་མ་ཞུ་བར་སྦེ་ཏེ་ཡར་སོངམ་ད་ལུ་ཏེ་ཨ་ཙི་ཙི་ཐུགས་ཕམ་ཕམ་ཨིན་པས་ལགས། དེ་ཡང་རྟེན་འབྲེལ་གྱི་སྔ་ལྟས་ཤིག་མིན་ནམ་སྙམ་པ་བྱུང་ཟེར། ཝའི་ད་བརྒྱུད་འཛིན་གྲྭ་ཚང་འདི་ཏེ་མཇུག་འདི་ལེགས་ཤོམ་ཅིག་མི་འགྱོ་ནི་ཨིན་ན་ཟེར་ཡི་གི་ཏེ་ད་རྟེན་འབྲེལ་ཅིག་འཆུག་མེན་ན་ཟེར་ཡི་གི་ཐུགས་བཞེད་ཅིག་གནང་སྦེ་སྦེ། དེ་ནས་བཟུང་དེ་འདྲའི་རིགས་ཇེ་ཉུང་དུ་སོང་ཞིང་ཟེར། ད་ཨ་ནི་ལས་ཕར་ཏེ་བརྒྱུད་འཛིན་གྲྭ་ཚང་གི་ཞལ་འཛོམས་མི་སེར་སྦེ་ཚོགས་པའི་ལོ་ད་ཨ་ནི་བཟུམ་འབད་ཡི་ལོ་ཟེར་མི་འདི་ཚུ་ཡང་ཏེ་ཉུང་སུ་ཉུང་སུ་སྦེ་ཡར་སོ་ཡི་ཟེར་མས། མི་སེར་ཐུགས་སྤྲོའི་རིགས་བྱས་མ་མྱོང་ཡི་ཁར་ཟེར། ད་མི་སེར་གྱིས་ཏེ་ད་ད་རེས་ཨ་ནི་གསོལ་སྟོན་ཡོད་ལོ་ད་རེས་ཚོགས་སྟོན་ཡོད་ལོ་ཟེར་མི་འདི་ཚུ་ཏེ་མ་འབད་གི་ཁར་ལུ་ད་རྒྱལ་ཁབ་ལུ་ང་བཅས་ར་གྲགས་ཆེ་བའི་སྐྱེས་ཆེན་དམ་པ་འགའ་རེ་ཏེ་རྒྱལ་ཁབ་ནང་ལུ་བཀའ་དྲིན་ཆེན་པོ་ཡོན་ཏན་ཆེན་པོ་ཏེ་བྱས་པ་ཆེན་པོ་འདི་ཚུ་དེ་ལས་ཏེ་སྐྱེས་བུ་དམ་པ་རེ་རེ་གཉིས་གཉིས་རེ་ཏེ་ཞིང་གཞན་ཁ་ལུ་ཕེབས་པའི་སྐབས་སུ་དེའི་མྱ་ངན་བརྩི་སྲུང་ཞུ་ཕྱིར་ཟེར། ད་ཨ་ནི་གི་མྱ་ངན་བརྩི་སྲུང་ཞུ་ནི་གི་ཆེད་དུ་ལུ་ཏེ་མཆོད་དབྱངས་ལྟ་ཅི་ཟེར། ཏེ་ད་ང་བཅས་ར་གདུང་དབྱངས་ཀྱི་ཏེ་དེ་ཚུ་འཐེན་ནི་འདུག་པ་སྨོ། དེ་ཚུ་འདི་ཕར་བཞག། ཐ་ན་ད་དེ་ཚུ་འདི་ད་སེམས་སྐྱོ་བའི་གི་གནས་སྐབས་ནང་གི་མེན་པ། ཏེ་མཆོད་དབྱངས་དང་དེ་ཚུ་འཐེན་མ་ཚུགས་རུང་གནམ་མེད་ས་མེད་ཁྱད་པར་མིན་འདུག་ཟེར་ལོ་རྒྱུས་མས། ད་ང་བཅས་ར་རབ་གནས་དགའ་སྟོན་རྟེན་འབྲེལ་བརྩི་སྲུང་འདི་ཚུ་གི་སྐབས་ལུ་ཏེ་བཀྲ་ཤིས་ལེགས་སྤེལ་ཙམ་ཡང་འཐེན་མ་ནུས་པར་ཏེ་ད་དེ་གི་གནས་སྐབས་ཅིག་བྱུང་བྱུངམ་འོང་ནི་མས། ད་ཨ་ནི་སྦེ་འབད་ཞིནམ་ལས་ཁུ་སིམ་སི་སྦེ་ཡར་སོང་ཞིནམ་ལས་ཏེ་ད་ལས་ཁུ་སིམ་མེར་གྲོལ། རིམ་གྱིས་རང་ཉིད་གང་དུ་འགྲོ་མ་དགོས་པར་དེ་ལས་ཏེ་འགོ་བཙུགས་ཏེ་ཏེ་ད་ཁྲི་རབས་70པ་ཁོ་ར་བཟུམ་ཅིག་འབད་དེ་འབད་ས་ཅིག་རུང་ཡང་ཏེ་ག་ཏེ་བྱོན་མ་དགོ་པར་ཏེ་མི་མང་རྣམས་ཀྱང་འདུ་འཛོམས་བྱེད་མ་དགོས་པ་འདི་ཟེར། ཏེ་ད་མི་འདི་ཚུ་ཡང་ཧེ་མ་བཟུམ་སྦེ་ཏེ་ཨ་རུ་ཨུ་རུ་བཏང་སྟེ་འཛོམས་མ་དགོ་མི་འདི་ཏེ་ད་ལས་ཁྲི་རབས་70པ་ཁོ་རའི་གི་ཐུགས་ཀྱི་འདོད་པ་ངོ་མ་འདི་ཨ་ནི་མས་པ། ཏེ་མི་འཛོམས་སར་བྱོན་ནི་ལུ་ཐུགས་མི་མཉེས་པས། ཨ་རུ་ཨུ་རུ་འབད་ནི་ལུ་ཐུགས་ཀྱི་སྤྲོ་བ་མིན་འདུག། ཨིན་རུང་ཏེ་ད་རང་སོ་སོ་གི་ཏེ་ད་འགྱོ་སྡོད་སའི་ས་གོ་གིས་ཉེས་ཟེར་སླབ་དོ་བཟུམ་སྦེ་ཏེ་དེ་ལས་བརྟེན་ཏེ་གིས་ཏེ་མཛད་དགོཔ་ཡར་སོངམ་མས་སྨོ་ཤིག། ཨིན་རུང་ད་ཨ་ནི་སྦེ་འགྱོ་བའི་སྒང་ལས་དེ་བཟུམ་མའི་གི་མཛད་རིམ་འདི་ཚུ་གནམ་མེད་ས་མེད་ཚོགས་མ་དགོ། ཏེ་འུ་བརྗེད་འདི་ཚུ་འཐབ་མི་དགོ་ལས་འཐབ་མ་དགོ་པའི་སྒང་ལས་ཏེ་བསམ་དོན་འགྲུབ་པའི་ཆ་ཤས་ཅིག་ཨིན་པ་སེམས་ཟེར་ཁོ་རའི་ཐུགས་ཀྱི་རེ་བ་འགྲུབ་པའི་གི་ཏེ་ད་ཆ་ཤས་ཅིག་ཨིན་མས་ཟེར་གསུངས་མས། བརྒྱུད་འཛིན་གྲྭ་ཚང་གི་སྐོར་ལ་གྲོས་འདེབས་བྱས་པ་རྣམས་གཡོ་འཆར་མིན་ནམ་སྙམ་པའི་དོགས་སློང་གི་ལན་ཁ་གསལ་གང་ཡང་མ་བྱུང་བར་ལུས་པས་ཟེར། ད་བརྒྱུད་འཛིན་གྲྭ་ཚང་གི་སྐོར་ལས་འབདཝ་ད་ལུ་ཏེ་ད་ནི་ལས་མར་ཡར་ལས་མར་ཏེ་ཁྲི་རབས་70པ་གིས་ཏེ་ཨ་ནི་སྦེ་གསུངས་བཞག་བཞགཔ་ཡོད་དོ་མས། ད་ཨ་ནི་འབད་བ་ཅིན་ག་དེ་སྦེ་དྲག་པས། ཁྱེད་ཀྱི་ཁ་ཐུག་ལས་མནོ་བསམ་ག་དེ་སྦེ་བཏངམ་སྨོ་ཟེར། ད་ཨ་ནི་འདི་ཚུ་ལུ་ཏེ་ལ་ལུ་ཅིག་ཨའོ་ད་བརྒྱུད་འཛིན་གྲྭ་ཚང་ཟེར་མི་ཅིག་ཏེ་སོ་སོ་སྦེ་བཙུགས་དགོཔ་ཅིག་མིན་འདུག། ད་དེ་ཚུ་གཡོ་སྒྱུ་ཅིག་མེན་ན་ཟེར། ཏེ་ད་ཨ་ནི་བཟུམ་གྱི་ཏེ་ང་བཅས་ར་མི་མནོ་རིགས་མི་གཅིག་བྱ་སྤུ་རིས་མི་གཅིག་ཟེར་སླབ་དོ་བཟུམ་སྦེ་ཏེ་ཐོན་ཐོན་དོ་འོང་ནི་མས། ཏེ་ཨིནམ་ལས་བརྟེན་ཏེ་གིས་འབད་བ་ཡི་ཏེ་ད་ཁྲི་རབས་70པ་གིས་ཏེ་ད་བཙུགས་མི་གི་བརྒྱུད་འཛིན་གྱི་གྲྭ་ཚང་གི་སྐོར་ལས་ཏེ་ད་བསྟུན་གྲོས་རྐྱབ། ཞལ་འཛོམས་འདི་ཚུ་ཚོགས། ཕྱག་བཞེས་འདི་ཚུ་བརྩམས་འབད་མི་འདི་ཝའི་ཏེ་ད་ག་དེམ་ཅིག་ཨིན་ན་ཟེར། ཏེ་མིན་ནམ་སྙམ་པའི་དོགས་སློང་གི་ལན་ཁ་གསལ་ག་ཡང་མིན་ནུག་གསུངས་མས། ག་གིས་དེ་ལུ་ཨིནམ་མེནམ་ཏེ་ག་ཡང་མ་བྱུང་བར་ལུས་པས་ཟེར། དེ་ལས་ཏེ་ཏེ་ཚ་སུ་ཅིག་སྦེ་ཏེ་བརྒྱུད་འཛིན་གྲྭ་ཚང་གི་འདི་དེ་ལས་ཏེ་འཕྲོ་མཐུད་དེ་གིས་སྦེ་མཐའ་གཅིག་ཏུ་ཏེ་འབད་ཡི་ཟེར་བ་ཡང་མེད། ཏེ་མ་འབད་བར་བཞག་པས་ཟེར་བ་ཡང་མེད་པས། ཏེ་བཏང་སྙོམས་སུ་ཏེ་ཡུདཔ་ཅིག་དམ་ད་ཏེ་ལེགས་ཤོམ་ཅིག་ཐག་ཆོད་ཅན་ཅིག་མི་འགྱོ་ནི་མས་མནོ། ཏེ་ཐུགས་རྗེ་དེ་སྦེ་གནང་སྟེ་གིས་སྦེ་ཏེ་བཏང་སྙོམས་སྦེ་བཞག་ད་ནི་འབདཝ་ད་འགྱོ་རྩིས་ལགས་ཟེར། ཚར་གཅིག་ཏེ་ད་ཧ་ལམ་ཐུགས་ཐག་བཅད་ད་ནུག། ད་བརྒྱུད་འཛིན་གྲྭ་ཚང་གི་འདི་དེ་ཅིག་སྦེ་བཞག་དགོ་པས། ད་ཁོང་གི་ཁ་ཐུག་ལས་ལེགས་ཉེས་ཏེ་དེ་ཚུ་བཟང་ངན་གྱི་ལན་ཡང་ག་ནི་ཡང་མིན་ནུག། ད་སྤྲོ་བ་ཡང་མེད་པས་ན་མ་ཤེས་ཟེར་ཡི་གི་ཏེ་ཐུགས་རྗེ་ཅིག་གནང་སྡོད་སྡོད་པའི་བར་ན་ཁོ་ར་ཏེ་ད་སེམས་དོན་རིག་པའི་སྤེལ་ཁང་གི་མཁན་པོ་སངས་རྒྱས་མཁའ་འགྲོ་ཟེར། ད་རེས་ནངས་པ་ཡང་ཏེ་སེམས་དོན་རིག་པའི་སྤེལ་ཁང་འདི་ང་བཅས་ར་སེམས་རྟོགས་ཁ་ལུ་ད་ཡུདཔ་ཅིག་ལོ་བརྒྱད་དེ་ཅིག་འགྱོཝ་ཨིན་པས་ལགས། སྤྱི་ལོ་2014ལུ་འགོ་བཙུགས་བཙུགསཔ་ཨིན། ད་ཨ་ནི་གི་སྐབས་ལུ་གཙུག་ལག་དྲུང་ཆེན་འདི་ཏེ་ད་རེས་སྐྱབས་རྗེ་ཁོ་རའི་གི་སྐད་སྒྱུར་སྦེ་གསུང་སྒྱུར་སྦེ། ད་སྐད་སྒྱུར་ཟེར་མི་འདི་ད་ང་བཅས་ར་ཞེ་ས་མ་ཞུ་ཞེ་ས་ཞུ་བ་ཅིན་ ཏེ་རོགས་སྐྱབས་རྗེ་གིས་འདི་ལུ་གསུང་བསྒྱུར་ཟེར་ཞུ་དགོ་ལགས། ཏེ་མང་ཆེ་བ་གིས་ལགས་མ་པ་ཏེ་ད་སྐྱབས་རྗེ་གི་སྐད་སྒྱུར་ཨིན་མས་ཟེར། ཏེ་དེ་དེ་སྦེ་ཞུ་དུ་མི་རུང་ཟེར་ཞུ་ནི། ད་རུང་སྐྱབས་རྗེ་ཁོ་ར་གིས་འདི་ཏེ་ཨིན་གསུང་བསྒྱུར་ཨིན་ཟེར་ག་ཅི་གསུང་ནི། ཏེ་སྐད་སྒྱུར་ཨིན་ཟེར་གསུང་། དེ་འབདཝ་ད་ང་བཅས་ཀྱིས་འབདཝ་ད་ལུ་སྐྱབས་རྗེ་གི་གསུང་བསྒྱུར་ཟེར་ཏེ་དེ་ཞེ་ས་ཞུ་དགོཔ་ངེས་བདེན་ཨིན་ལགས། དེ་ཐོབ་ཐང་ཨིན། ད་ཨ་ནི་སྦེ་འབདཝ་ད་ལུ་ད་སྐྱབས་རྗེ་རིན་པོ་ཆེ་གི་གསུང་བསྒྱུར་ཏེ་ད་མཁན་པོ་བསོད་ནམས་འབུམ་ལྡན་ད་ཁོང་དགུང་ལོ་གཞོན་ཏེ་འབད་དེ་འབད་ས་ཅིག་རུང་ཕྱི་ནང་གཉིས་ཀ་གི་ཡོན་ཏན་ལུ་མཁས་པ། རྣམ་དཔྱོད་ཏེ་ད་བཀྲ་བ། དེ་ལས་ཕྱིའི་རྒྱལ་ཁབ་ཀྱི་ལམ་ལུགས་སྲོལ་རང་གི་རྒྱལ་ཁབ་ཀྱི་ལམ་ལུགས་སྲོལ་གྱི་འདི་ཚུ་གི་ཏེ་གཟིགས་སྣང་འདི་ཚུ་ཡང་ལེགས་ཤོམ་ཡོད། བསྟན་པ་ལུ་ཤ་ཞེན་ལྷག་བསམ་གཞན་དང་མ་འདྲཝ་ཅིག་ཏེ་ད་ཡོད། དེ་བཟུམ་སྦེ་ཏེ་ད་ང་བཅས་ར་སེམས་དོན་རིག་པའི་སྤེལ་ཁང་གི་མཁན་པོ་དང་པོ་ཡང་ཁོ་ར་ཨིན། ད་ལྟོ་ཡང་ཁོ་ར་བཞུགས་ཡི་ལགས། ཏེ་དགའ་སེ་ལུ་ལས་འཁྲུངས་ཡུལ་དགའ་སེ་ལུ་ལས་ཏེ་མཁན་པོ་སྤྱིར་བཏང་གི་ཏེ་ང་བཅས་ར་ད་རེས་ནངས་པ་མཁན་པོ་མཁའ་འགྲོ་མཁའ་འགྲོ་ཟེར་ཞུཝ་ཨིན། ཏེ་ཁོ་རའི་གི་མཚན་ཆ་ཚང་འདི་ཏེ་སངས་རྒྱས་མཁའ་འགྲོ་ཟེར། ཏེ་དེ་ཡང་ང་བཅས་ར་སྐྱེས་རྩིས་ནང་ལས་འབདཝ་ད་ལུ་ཏེ་མཁའ་འགྲོ་སངས་རྒྱས་མཁའ་འགྲོ་རྡོ་རྗེ་མཁའ་འགྲོ་རིན་ཆེན་མཁའ་འགྲོ་པདྨ་མཁའ་འགྲོ་ལས་ཀྱི་མཁའ་འགྲོ་ཟེར་མཁའ་འགྲོ་ལྔ་ཡི་གི་ཉིནམ་ཡོདཔ། ཨ་ནི་མཁའ་འགྲོ་ལྔ་ཡི་གི་ཉིནམ་དང་འཁྲིལ་ཏེ་གི་སྦེ་ཏེ་མང་ཆེ་བ་ཅིག་ཨ་ནི་ཉིནམ་ག་སྐྱེས་མི་འདི་གུ་རོགས་སྐྱེས་རྩིས་ཀྱི་མིང་འདི་ཚུ་ཨ་ནི་སྦེ་བཏགས་ཏེ་ཐོན་འོང་ལགས། ད་ཁྱོད་རྡོ་རྗེ་མཁའ་འགྲོ་གི་ཉིནམ་ལུ་སྐྱེས་སྐྱེསཝ་འབད་བ་ཅིན་བུམོ་འབད་བ་ཅིན་ཏེ་རྡོ་རྗེ་སྒྲོལམ་ཟེར། བུ་འབད་བ་ཅིན་རྡོ་རྗེ་དཔལ་འབྱོར་ཟེར། རྡོ་རྗེ་དབང་ཕྱུག་ཟེར་ཨ་ནི་སྦེ། ད་དེ་ལས་ད་ལྟོ་སངས་རྒྱས་མཁའ་འགྲོ་ཟེར་མི་འདི་ཏེ་ང་བཅས་ར་རོགས་སངས་རྒྱས་མཁའ་འགྲོ་གི་ཉིནམ་ལུ་ཏེ་ད་འཁྲུངས་འཁྲུངསམ་ཨིན་པ་ལས་བརྟེན་ཏེ་གི་སྦེ་ཏེ་ང་བལྟ་བ་ཅིན་སྐྱེས་རྩིས་ཀྱི་མེན་ན་མནོཝ་ཅིག་ཏེ་ང་རའི་གི་བསམ་འཆར་ཨིན་ལགས། ཏེ་ཕར་ཨ་ནི་སྦེ་འགྲོ་སྟངས་བལྟཝ་ད་ལུ་སྐྱེས་རྩིས་ཀྱི་མིང་ག་ཨིན་མི་འདི་ར་བཞགཔ་མས་པ་ལ་ལུ་ཅིག་གིས། ཏེ་ལ་ལུ་ཅིག་གིས་སྐྱེས་རྩིས་ནང་གི་མིང་སོ་སོ་ཏེ་རང་གི་མིང་སོ་སོ་སྦེ་ཡོད་ལགས། ཏེ་ང་བཅས་བཟུམ་ཅིག་འབད་དེ་འབད་ས་ཅིག་རུང་སྐྱེས་རྩིས་ནང་གི་མིང་སོ་སོ་ཏེ་སྤྱིར་བཏང་གི་ང་བཅས་ར་གི་ད་ཕམ་གཡུས་ཁ་ཡོངས་གྲགས་ཀྱི་ཏེ་མིང་སོ་སོ་སྦེ་ཡོད། དེ་ག་ལུ་ཡང་འདུག་མང་ཆེ་བ་ཅིག། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་སེམས་དོན་རིག་པའི་སྤེལ་ཁང་ཟེར་མི་འདི་ཏེ་རོགས་ཁྲི་རབས་70་པ་གི་ཏེ་འཕྲིན་ལས་ཀྱི་ཆ་ཤས་ཨིན་ལགས། ཏེ་ཁོང་རའི་གི་ཐུགས་བཞེད་ཡོད་པ་ལྟར་དུ་སྦེ་ཏེ་དེའི་སྐབས་ལུ་ཏེ་ད་ང་བཅས་ར་གཙུག་ལག་དྲུང་ཆེན་ཏེ་མཁན་པོ་བསོད་ནམས་འབུམ་ལྡན་བཞུགས། ཏེ་ཁོང་གིས་དེ་གི་ཕྱི་ནང་གི་འགྲོ་སྟངས་འདི་ཚུ་མཁྱེན། སྐྱབས་རྗེ་རིན་པོ་ཆེ་ལུ་སྙན་གསན་ཕབ། དེ་ནང་ལས་སྦེ་ཏེ་མར་སེམས་དོན་རིག་པའི་སྤེལ་ཁང་དང་པ་འགོ་བཙུགས་པའི་སྐབས་ལུ་2014་ལུ་ཨིན། ཏེ་རྟེན་འབྲེལ་འདི་ཡང་དེ་ཅིག་ཕར་དྲག་སྦེ་རྩིས་རྩིསཝ་ཨིན། ཏེ་ཨ་ནི་གི་སྐབས་ལུ་ཏེ་ད་ཨ་ནི་གི་སྐབས་ལས་ར་རོགས་མཁན་པོ་སངས་རྒྱས་མཁའ་འགྲོ་ཏེ་ཁོ་གིས་ཕྱག་ཞུ་མི་གི་སློབ་དཔོན་ཅིག་མིན་འདུག་ཟེར། ཁྱོད་ཀྱིས་འབདཝ་ད་ཨ་ཙི་ཙི་ཕྱག་ལཱ་དཀའ་ཡི་ཟེར། ཏེ་འབད་ཞིནམ་ལས་སྦེ་ཏེ་ལོ་བཞི་དེ་ཅིག་ང་གིས་ཕྱག་ཞུ་ཡི་ལགས། ཏེ་རོགས་མཁན་པོ་ད་ལྟོ་ཡང་མར་བཞུགས། ད་སློབ་རིམ་ལེ་ཤ་ཅིག་ཐོན། ད་མར་གྱི་སློབ་མ་འདི་ཚུ་ཡང་ག་ར་ང་ཡི་སྦེ་ཏེ་ད་ལྟོ་དཔལ་ལྡན་འབྲུག་པའི་བསྟན་པ་ལུ་ཏེ་ད་མཛད་པ་འཕྲིན་ལས་རྒྱས་དང་རྒྱས་བཞིན་པ་ཡོད་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་སེམས་དོན་རིག་པའི་སྤེལ་ཁང་སེམས་དོན་རིག་པའི་སྤེལ་ཁང་ཟེར་མི་འདི་ཏེ་མཚན་འདི་ཏེ་སྐྱབས་རྗེ་ཁོ་ར་གིས་གནང་གནངམ་ཨིན་ལགས། སྐྱབས་རྗེ་ཁོ་ར་ཕར་སིང་ག་པུར་ལུ་སྨན་བཅོས་བྱོན་པའི་སྐབས་ལུ་ཏེ་ད་མཁན་པོ་བསོད་ནམས་འབུམ་ལྡན་གྱིས་ད་ཨ་ནི་གི་མཚན་ཅིག་ཏེ་འབད་དགོ་པས་ཟེརཝ་ད་ལུ་ཏེ་སེམས་དོན་རིག་པའི་སྤེལ་ཁང་ཟེར་གནང་། ཏེ་དེ་གི་ཤོག་བརྩམས་ཐུགས་སྨོན་ཚིག་ཚིག་ཤོ་ལོ་ཀ་ཅིག་འབད་མི་ཅིག་རྐྱབ་སྟེ་གནང་ཡོད་ལགས། འཁོར་འདས་བྱེད་པོ་རང་སེམས་གཉུག་མའི་དོན། དེ་ཉིད་རིག་པའི་ཐབས་ཚུལ་ཆོས་ཀྱི་གཞུང་། དཔེ་ཡི་དཔེ་བཟང་པདྨའི་དགའ་ཚལ་འདི། ཏེ་ག་ཅི་ལོ་ཤེས་ལྡན་བུ་ཡོན་ཚོགས་རྣམས་དར་རྒྱས་ཤོག་ཟེར་ད་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་སྦེ་འབདཝ་ད་ལུ་ད་ཁོང་གཉིས་ཀྱིས་སྦེ་ཏེ་ད་མཁན་པོ་སངས་རྒྱས་མཁའ་འགྲོ་དང་གསུང་སྒྱུར་མཁན་པོ་བསོད་ནམས་འབུམ་ལྡན་རྣམ་གཉིས་ཀྱིས་སྦེ་ཏེ་བརྒྱུད་འཛིན་གྲྭ་ཚང་འདི་ད་དེ་སྦེ་བཏང་སྙོམས་སྦེ་བཞག་མ་ད་ཟེར། ནཱ་ལས་ཕར་འཕྲོ་མཐུད་དེ་ར་མཐའ་སྐྱོང་སྦེ་འབད་དགོ་ཟེར་བའི་གི་སྐུལ་འདེབས། ད་དེ་ནང་ལུ་བརྒྱུད་འཛིན་གྲྭ་ཚང་ནང་ལུ་དགོ་ནི་འདི་གཙོ་བོ་འདི་ང་བཅས་ར་ཏེ་ད་སློབ་ཚན་འདི་ཨིན་མས་སྨོ་ལགས། ཏེ་ཀ་རི་ཀུ་ལམ་ཟེར་མས་པ། ད་ཨ་ནི་སློབ་ཚན་གྱི་རིམ་པ་འདི་ཚུ་ཡང་ཏེ་ང་བཅས་ར་རྩ་གཞུང་མཁས་མཆོག་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་ཏེ་རང་དགའ་མ་སྦེ་ཨ་ནི་ཚུ་ད་གི་ཨ་ནི་ག་འགྱོ་གེ་ཟེར་མེན་པར་ཞིནམ་ད་དེ་ལས་ཏེ་རྩ་གཞུང་མཁས་མཆོག་དང་བསྟུན་གྲོས་རྐྱབ་སྟེ་གི་སྦེ་རོགས་གཞུང་གི་ལམ་ལུགས་ཅིག་འདུག་པ། ཏེ་ཡུ་ནི་ཝར་སི་ཊི་འབད་བ་ཅིན་གཙུག་ལག་སློབ་གྲྭ་འབད་བ་ཅིན་གཙུག་ལག་སློབ་གྲྭ་གི་ལམ་ལུགས། མཐོ་རིམ་འབད་བ་ཅིན་མཐོ་རིམ་གྱི། དེ་ལས་འབྲིང་རིམ་འབད་བ་ཅིན་འབྲིང་རིམ་གྱི་ཏེ་ཁོང་རའི་གི་ལམ་ལུགས་ཅིག་འདུག། ད་ཨ་ནི་ལམ་ལུགས་དང་མ་འགལ་བར་སྦེ་ཏེ་ད་ཁོང་གཉིས་ཀྱིས་ཕྱག་འགན་གཙོ་བོ་བཞེས་ཏེ་གི་སྦེ་ད་དེ་ནང་ལུ་ཏེ་ཕྱག་ལཱ་མཛད་མི་གཞན་དང་གཞན་འདི་ལེ་ཤ་ཡོད་འོང་ལགས། ཏེ་ཨིན་རུང་ཏེ་གཙོ་བོ་འདི་ཏེ་ད་སེམས་དོན་རིག་པའི་སྤེལ་ཁང་གི་ཏེ་ད་མཁན་པོ་མཁའ་འགྲོ་སངས་རྒྱས་མཁའ་འགྲོ་དང་ཏེ་ད་སྐྱབས་རྗེ་ཁྲི་རབས་70་པ་ཁོ་རའི་གི་གསུང་སྒྱུར་ཏེ་ལོ་ཙཱ་བ་མཁན་པོ་བསོད་ནམས་འབུམ་ལྡན་གྱིས་གཏན་འབེབས་བཟོ་ཚར་བའི་བཟོ་གྲུབ་པ་དང་ཟེར་ད་ཁོང་གིས་བཟོ་ཚར་ནུག་ཟེར་མས་ལགས། ད་དེའི་ཁར་ལུ་ཏེ་དམིགས་བསལ་གྱིས་ཏེ་ད་བརྒྱུད་འཛིན་གྲྭ་ཚང་འདི་མཐའ་སྐྱོང་སྟེ་ལེགས་ཤོམ་སྦེ་ཏེ་ད་འགྱོ་བའི་རྐྱེན་ཅིག་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་རྒྱལ་སྲས་བསྟན་འཛིན་རབ་རྒྱས་ཀྱི་མཆོག་སྤྲུལ་འཇིགས་མེད་བསྟན་འཛིན་དབང་པོ་ད་ལྟོ་ཡར་རྟ་མགོ་ལུ་ཏེ་སྔགས་གྲྭ་གསང་སྔགས་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ཟེར་མི་འདི་ཏེ་ད་ན་ཧིང་ལས་སྒོ་ཕྱེ་ད་ཡི་སྨོ་ཤིག་ལགས། ད་ཨ་ནི་ཕྱེ་ཡི་ནང་ལུ་སྔགས་ཀྱི་ཏེ་ད་བཤད་གྲྭ་འདི་ཚུ་ཡང་ཏེ་ག་ར་སློབ་སྦྱོང་གནང་སྟེ་ཡོད། ད་ཨ་ནི་འབདཝ་ད་རྒྱལ་སྲས་བསྟན་འཛིན་རབ་རྒྱས་ཀྱི་མཆོག་སྤྲུལ་འཇིགས་མེད་བསྟན་འཛིན་དབང་པོ། འཇིགས་མེད་བསྟན་འཛིན་དབང་པོ་ཟེར་མི་དེའི་མཚན་ཏེ་ད་ སྐྱབས་རྗེ་ཁྲི་རབས་70པ་ཁོ་ར་གི་གནང་གནངམ་ཨིན་ལགས། ཏེ་དེ་གིས་ཡར་ཁྲི་མངའ་ཡར་རྟ་མགོ་ལུ་དང་པ་གདན་ས་ལུ་ཕེབས་པའི་སྐབས་ལུ་ཏེ་མཚན་ཕར་ལས་གནང་། ཏེ་དེ་དང་གཅིག་ཁར་ཞབས་བརྟན་ཡོད་ལགས། ད་ཨ་ནི་སྦེ་ཏེ་ད་རྒྱལ་སྲས་མཆོག་སྤྲུལ་རིན་པོ་ཆེ་གི་ཞབས་ས་ལས་ཏེ་ཕར་རྟ་མགོ་གི་དགོན་གྱི་དགོན་མི་གི་ཡན་ལག་ཅིག་བཀའ་བརྒྱུད་མཆོད་རྟེན་སྙིང་པོ་འདི་ཨིན། བཀའ་བརྒྱུད་མཆོད་རྟེན་སྙིང་པོ་གི་སློབ་གྲྭ་འདི་ཧེ་མ་སློབ་གྲྭ་སྦེ་ཡོད་མི་འདི་ད་བརྒྱུད་འཛིན་གྲྭ་ཚང་དུ་ཏེ་བསྒྱུར་དགོ་པས་ཟེར་ཏེ་ཁྲི་རབས་70པའི་ཞབས་ས་ལུ་ཏེ་ད་སྙན་ཞུ། དེ་དང་འབྲེལ་ཡོད་ཀྱི་སློབ་ཚན་སོགས་ཟེར་ད་ཨ་ནི་བརྒྱུད་འཛིན་གྲྭ་ཚང་ཁོ་ར་དང་འབྲེལ་ཡོད་ཀྱི་སློབ་ཚན་གྱི་བྱ་སྒོ་གི་རིགས་ཁོ་རའི་གི་ལམ་ལུགས་ཏེ་སོ་སོ་འདུག། ཨ་ནི་འདི་ཚུ་ཡང་ད་ཆ་མཉམ་ར་དང་པ་ར་ཡར་ལས་ར་འགོ་བཀའ་བརྒྱུད་མཆོད་རྟེན་སྙིང་པོ་གི་བརྒྱུད་འཛིན་གྲྭ་ཚང་ལས་སྦེ་ཏེ་འགོ་བཙུགས་ནི་ཨིན་ཟེར་ངོས་ལེན་ཞུ་ཞུ་ཅེས་ཟེར། ད་ཨ་ནི་འདི་ཚུ་ཁོ་ར་ཆ་མཉམ་ར་ཏེ་ད་ཁོ་ར་ཏེ་ད་ང་བཅས་ཀྱི་རྒྱལ་སྲས་མཆོག་སྤྲུལ་རིན་པོ་ཆེ་ཏེ་སྐུ་མཚམས་ཏེ་ད་ང་བཅས་ར་ལོ་གསུམ་ཕྱོགས་གསུམ་འདི་ཚུ་ཚང་སྦེ་ཞིནམ་ལས་ཏེ་ཕར་ལུ་སྨོན་ལམ་ཚོགས་ཆེན་དང་པ་ཡང་ཚོགས་ཅི། སྐྱབས་རྗེ་རིན་པོ་ཆེ་ཡར་གདན་འདྲེན་ཞུ་སྟེ་ར་སྨོ་ཤིག་ལགས། བཀའ་བརྒྱུད་མཆོད་རྟེན་སྙིང་པོ་ལུ། ད་ཨ་ནི་སྦེ་སྦེ་ངོས་ལེན་ཞུ་ཞུ་ཅེས་དྲི་མེད་མཁྱེན་པའི་ལམ་ནས་དྲངས་པའི་གསུང་གིས་ཟེར། དེ་ལས་ཏེ་ད་ཁོ་ར་གིས་སྐྱབས་རྗེ་རིན་པོ་ཆེ་ལུ་དམིགས་བསལ་གྱིས་ཏེ་དེ་སྦེ་གསོལཝ་བཏབ་ལས་བརྟེན་ཏེ་དེ་ལས་དེ་འབདཝ་ལས་བརྟེན་ད་ལས་ཀྱི་མཐའ་ཨ་ཙི་ཙི་མ་རྫོགས་འོང་ནི་མས་མནོ་སྟེ་གིས་སྦེ་ད་རུང་ལོག་སྟེ་ར་ཏེ་བརྒྱུད་འཛིན་གྲྭ་ཚང་འདི་ཚར་གཅིག་བར་ན་ལས་བཏང་སྙོམས་སྦེ་བཞག་མི་འདི་ལོག་སྟེ་ར་ཏེ་དེ་ནང་ལུ་ཐེ་གཏོགས་འབད་དགོ་པས། ཏེ་ད་ཝའི་ད་ཨ་ནི་སྦེ་འབད་བ་ཅིན་དྲག། ད་ཨ་ནི་སྦེ་འབད་ནི་ཨིན་ཟེར་ཡི་གེ་འདི་ཚུ་ཏེ་ད་དེ་ཚུ་བྱུང་ཡི་ཟེར་མས་པ་སྨོ་ལགས། ད་མཛེས་པའི་གར་སྟབས་སྣང་སྟོང་ལྷ་སྐུའི་ཕྱག་རྒྱར་ཤེས་ཀྱང་མིག་ལ་གཟན་ཟེར། ད་ཅི་ཡང་ཏེ་ཁ་ཙ་འགོ་ལས་གསུངས་དེས་པ། ད་ཧེ་མ་དགུང་ལོ་གཞོན་མའི་སྐབས་ཀྱི་ད་ད་རེས་ནངས་པ་གི་ཏེ་ད་སྣང་ཚུལ་འདི་མི་འདྲ་ཡ་ཟེར། ཧེ་མ་ཏེ་ད་འཆམ་ལྟདམོ་ཞབས་ཁྲ་འདི་ཚུ་ག་ཅི་ར་འབད་རུང་ཏེ་ད་གྲོས་རིམ་དང་ཕངས་མེད་ཀྱི་སྣང་བ་ཤར། ཝའི་ད་རུང་ཨ་ཙི་ཡོད་རུང་བཏུབ་པས་མནོ་ཡི་གི་ཏེ་ད་ཐུགས་ཀྱི་ཏེ་ང་བཅས་ར་ཚོར་སྣང་འདི་ཚུ་བྱུང་མི་འདི་ཏེ་ད་རེས་ནངས་པ་འདི་ཚུ་མིན་འདུག་ཟེར་གསུངས་དེས་པ་སྨོ། ད་ཨ་ནི་ལས་ཚུར་རིགས་བསྒྲེས་ཏེ་གིས་སྦེ་ཏེ་བར་སྐབས་ཀྱི་ཚིགས་སུ་བཅད་པ་ཅིག་གནང་གནངམ་ཨིན་པས་ལགས། མཛེས་པའི་གར་སྟབས་སྣང་སྟོང་ལྷ་སྐུའི་ཕྱག་རྒྱར་ཤེས་ཀྱང་མིག་ལ་གཟན་ཟེར། སྤྱིར་བཏང་གི་ང་བཅས་ར་འཆམ་གྱི་ཏེ་ད་རིགས་འདི་ཚུ་མང་ཆེ་བ་ཏེ་ད་ང་བཅས་ཀྱི་གྲྭ་ཚང་ནང་རྐྱབ་མི་གི་འཆམ་འདི་ཚུ་ཆ་མཉམ་ར་ལྷ་ཡི་གི་ཏེ་སྐུ་ཡི་གི་གར་སྟབས་ཨིན། མང་ཆེ་བ་ཡང་རྩ་ཚིག་ཏེ་ཆོ་ག་གི་གཞུང་དང་འཁྲིལ་ཏེ་གིས་སྦེ་འཆམ་ལེའུ་འགྱོ་བཏུབ་པས་ཟེར་མནོ་བསམ་དྲན་ཚད་རྐྱབ་མི་ཆོགཔ་ལགས། ཏེ་རོགས་གསང་སྔགས་ཀྱི་ཏེ་འཆམ་གྱི་རྩ་ཚིག་ཡོད། ད་ཨ་ནི་འདི་ཚུ་དང་འཁྲིལ་ཏེ་རྐྱབ་དགོཔ་ད་ལུ་ཆ་མཉམ་ར་མཛེས་པའི་གར་སྟབས་འདི་ཚུ་སྣང་སྟོང་ཟེརཝ་ལས་ཏེ་མཐོང་ནི་འདི་ང་བཅས་ཀྱིས་ཏེ་ཕྱི་ཁ་ལུ་ཏེ་ད་ང་བཅས་ར་ལྷ་འདི་ཚུ་ལ་ལུ་ཞིཝ་ལ་ལུ་ཁྲོ་བོ་སྦེ་མཇལ་འོང་། དེ་འབདཝ་ད་ལུ་སྣང་བ་ལྟར་དུ་སྦེ་དོན་ལུ་ལྷ་ཁྲོ་བོ་འདི་ཏེ་དོན་ལུ་ར་ཁྲོ་བོ་སྦེ་གྲུབ་གྲུབ་ཅིག་དང་ཞིཝ་འདི་ཞི་བ་ལུ་གྲུབ་གྲུབ་ག་ཡང་མེད། ཏེ་མཐར་ཐུག་དོན་གྱི་ངོ་ནང་ལུ་ཆ་མཉམ་ར་སྟོང་ཉིད་ཀྱི་ངང་ལས་ཏེ་ཤར་ཤརཝ་འབད་ནི་འདི་གིས་སྣང་སྟོང་ཟེར་མས། ལྷ་སྐུའི་ཕྱག་རྒྱར་ཤེས་ཀྱང་ཟེར། ཏེ་ད་མཛེས་པའི་གར་སྟབས་འདི་ཚུ་སྣང་སྟོང་ལྷ་སྐུ་གི་ཕྱག་རྒྱ་ཨིན་པ་ཤེས་ཏེ་འབད་ས་ཅིག་རུང་ཏེ་ག་ཅི་ར་ཏེ་ད་ཡུན་རིང་ཏེ་ད་དགུང་ལོ་འདི་ཡར་ཡར་བགྲེས་པའི་སྒང་ལས་ཏེ་མིག་ཏོ་གུ་ལུ་གཟན་མས་ཟེར་གསུངམ་མས། སྒྲ་དབྱངས་སྙན་འཇེབས་གྲགས་སྟོང་གི། གསུང་དུ་གོ་ཡང་རྣ་བར་བསྩལ་ཟེར། ད་ང་བཅས་ར་ཞབས་ཁྲ་ཅིག་གི་ཏེ་གདངས་དབྱངས་སྨོ་ཤིག། ད་ཨ་ནི་འདི་ཚུ་ཏེ་སྙན་འཇེབས་འདི་ཚུ་སྙན་ཞིང་འཇེབས་པ་ཟེར། སྙན་འཇེབས་ཟེར་བའི་སྐབས་ལུ་ཏེ་ད་སྙན་ཟེར་མི་འདི་གིས་རྣམ་ཅོ་ལུ་གོ། རྣམ་ཅོ་གུ་ཧན་ཏོང་ཏོ་སྦེ། རྣམ་ཅོ་གུ་ཧན་ཏོང་ཏོ་སྦེ་གོ་མི་འདི་སེམས་ཁ་ལུ་བབས་པའི་སྒང་ལས་འཇེབས་ཟེར། ད་ཨ་ནི་སྙན་འཇེབས་ཟེར་མི་འདི་ཨ་ནི་ཨིནམ་བཟུམ་ཅིག་འདུག། སྒྲ་དབྱངས་སྙན་འཇེབས་ཟེར། གྲགས་སྟོང་གི་གསུང་དུ། ད་སྤྱིར་བཏང་གི་ང་བཅས་ར་སྒྲ་ཐམས་ཅད་གྲགས་སྟོང་ཟེར། ཏེ་ད་ཞབས་ཁྲ་འདི་ཚུ་ཡང་ཏེ་ད་དེ་གི་གནས་ཚུལ་ཤེས་པ་ཅིན་ཏེ་དབྱངས་དང་གདངས་འཐེན་ཏེ་འབད་དེ་འབད་ས་ཅིག་རུང་ཏེ་ད་གྲགས་སྟོང་གི་གསུང་སྦེ། ཏེ་གྲགས་སྟོང་གི་གསུང་ཨིན་པ། གྲགས་པ་ལྟར་དུ་དོན་ལུ་མ་གྲུབ་པ་འབད་ནི་འདི་གིས་གྲགས་སྟོང་ཟེར། ད་ཨ་ནི་འབདཝ་ད་ལུ་གྲགས་སྟོང་གི་གསུང་དུ་གོ་ཡང་ཏེ་ད་དུས་ཚོད་དང་འཁྲིལ་སྒང་ལས་ཏེ་རྣམ་ཅོ་ཚ་ཡི་ཟེར་གསུངམ་མས། དེ་ནས་ང་བཅས་ད་རེས་ནངས་པ་རྫོང་ཁ་ནང་མ་ཆ་རྣམ་ཅོ་ཚ་ཡི་ག་ཅི་ཟེར། ངོ་མ་འདི་འབད་བ་ཅིན་ཏེ་རྣ་བ་བཙིར་ཏེ་ཟེར་སྨོ། རྣམ་ཅོ་གུ་ཨ་ནི་བཙིར་ཟེར། མ། དེ་ལས་ད་ནི་ཆོས་དང་འཇིག་རྟེན་བྱ་བ། གང་ལའང་སྤྲོ་བ་མ་མཆིས་ཤིང་ཟེར། ད་ད་རེས་བཟུམ་ཅིག་གི་གནས་སྐབས་ནང་འབད་བ་ཅིན་ཏེ་ཆོས་ཀྱི་ཐོག་ལས་ཨིན་རུང་འཇིག་རྟེན་གྱི་བྱ་བ་ཨིན་རུང་ཏེ་ད་ག་ནི་ལུ་ཡང་ཐུགས་ཀྱི་སྤྲོ་བ་གནམ་མེད་ས་མེད་མེད་གསུངམ་མས། ལས་སྐལ་རྫོགས་ཕྱིར་བྱ་མེད་ངང་དུ། འཆི་བ་སྒུག་ལས་ཐབས་གཞན་ཅི་ཟེར། ད་ལས་ཀྱི་སྐལ་བ་རང་གི་ཏེ་ལས་ཅིག་ལས་ཀྱི་རི་མོ་བྲིས་བཞག་བཅུག། ཨ་ནི་རྫོགས་པའི་གི་ཆེད་དུ་ལུ་ད་ཨ་ནི་མ་རྫོགས་ཚུན་ཚོད་ཏེ་ད་བྱ་མེད་ངང་དུ་འཆི་བ་སྒུག་ལས་ཐབས་གཞན་ཅི། གནམ་མེད་ས་མེད་སྤྲོས་པ་འདི་ཚུ་ག་ནི་མེད་པར། ཏེ་བྱར་མེད་ཟེར་མི་འདི་ལུ་ད་འགྲེལ་བཤད་ལེ་ཤ་འོང་ལགས། ད་དེ་གུ་དེ་ཚུ་ང་བཅས་ཀྱིས་འབད་མི་ཚུགས་པས། ད་ཨ་ནི་འབདཝ་ད་འཆི་བ་སྒུག་ལས་ཐབས་གཞན་ཅི་ཟེར། ཏེ་ད་ཤི་ནི་འདི་སྒུག་ནི་ཨིན་མས་ཟེར་གསུངམ་མས། ཤེས་བྱ་མས་སོ། མཚམས་འདིར་གླིང་གེ་སར་རྒྱལ་པོའི་སྐོར་ལ་རང་གི་སེམས་ཚུལ་ཅུང་ཟད་བྲི་བར་བྱ་སྟེ་ཟེར་མས། ད་གླིང་གེ་སར་རྒྱལ་པོའི་སྐོར་ལས་ཡང་ཁ་ཙ་ཡང་འགོ་ལས་མདོར་བསྡུས་ཅིག་ཐོན་ཡི་སྨོ། དེ་གི་མཐའ་མ་བསྐྱལ་བ། ད་ཨ་ནི་མ་མཐའ་བསྐྱལ་ནི་གི་དོན་དག་ལུ་གླིང་གེ་སར་རྒྱལ་པོའི་གི་སྐོར་ལས་ཏེ་རང་གི་ད་ཁྲི་རབས་70པ་ཁོ་རའི་གི་ཐུགས་ལུ་འཆར་བའི་འཆར་སྣང་ཅིག་ཏེ་མར་བྲི་ནི་ཨིན་ཟེར་གསུངམ་ཨིན་པས། ཏེ་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་གླིང་གེ་སར་རྒྱལ་པོ་གི་སྒྲུང་ད་ང་བཅས་ཀྱི་བོད་པ་གིས་འབད་བ་ཅིན་སྒྲུང་ཟེར་སླབ་འོང་། གླིང་སྒྲུང་ཟེར། ཏེ་ང་བཅས་ནཱ་སྒྲུང་ཟེར་མི་འདི་གནམ་མེད་ས་མེད་ར་མ་དག་པར་རྫོང་ཁ་ནང་ལུ་ཏེ་སྲུང་སྲུང་ཟེར་སླབ་ནི་འདི། ད་སྲུང་ཟེར་མི་འདི་ད་ག་དེ་སྦེ་འོང་མི་ཨིན་ན་ཅིག་ཏེ་གནམ་མེད་ས་མེད་ཅིག་གོ་བ་རྒྱ་ཆེ་ཏོག་ཏོ་ཅིག་ང་གིས་མི་གོ་ཡ་ལགས། ཏེ་ད་ངོ་མ་འབད་བ་ཅིན་སྒྲུང་ཟེར། སྒྲུང་ལས་ཏེ་གཏམ་དཔེ་ཟེར་ཨ་ནི་བཟུམ་སྦེ་ཚུར་འོང་ནི་འདི་ད་སྲུང་སྲུང་ཟེར་མི་ཅིག་ཏེ་ང་བཅས་ཀྱི་ཁ་སྐད་ནང་ཨ་ནེམ་ཅིག་དར་ཏེ་ཐོན་ནུག། ཏེ་ཡི་གུ་བྲིས་པའི་སྐབས་སུ་ལུ་བྲི་ཐངས་མི་འདྲ་ཡ། སྲུང་ཟེར་མི་འདི་ལུ་ལ་ལུ་གིས་ས་ར་བཏགས་སྲ་ཞབས་ཀྱུ་སྲུ་ང་སྲུང་བྲིཝ་མས། ལ་ལུ་གིས་ག་འོག་ས་ཞབས་ཀྱུ་སུ་ང་ང་སུང་བྲིཝ་མས། དེ་ལས་ཏེ་ཕར་ད་རུང་ག་ཅི་ལོ་ད་ཌིག་ཤི་ན་རི་ད་ཌིག་ཤི་ན་རི་ཟེར་དོ་མས། ཨ་ནི་ང་བཅས་ཀྱི་ད་ད་རེས་ནངས་པ་ཨ་ནི་ཚིག་མཛོད་འདུག་པ་སྨོ། ཚིག་མཛོད་འདི་ཚུ་ནང་ཏེ་ད་ང་བཅས་ར་ནཱ་རྫོང་ཁ་གི་བཟོ་ལྟ་མ་གཏོགས་ཅིག་པོ་སྤྱིར་བཏང་གི་ཚིག་མཛོད་ནང་སྲུང་ཟེར་མི་འདི་ཐོན་ནི་མིན་འདུག་པ་ཏེ། ད་ཨ་ནི་འབདཝ་ད་སྲུང་ཟེར་མི་འདི་སྒྲུང་ལུ་གོ་བཞག་པ་ཅིན་བཏུབ་པས་ཟེར་མནོཝ་མས། ཏེ་ཨ་ནི་སྦེ་ད་ཚུར་མཐའ་གཏོགས་པ་ཅིན་དྲང་ནི་མེན་སྨོ། ཕར་རྒྱས་པ་ཅིན་ཏེ་སྲུང་ཟེར་མི་འདི་རྐྱངམ་ཅིག་གིས་ཏེ་དེ་ནང་ལུ་ཏེ་སྐྱེས་བུ་གི་ར་རོ་ཟེརཝ་འདི་ཟེར་དགོ་མྱོང་བ། ད་ཨ་ནི་འབདཝ་ད་ལུ་ད་གེ་སར་གྱི་ཏེ་ད་སྒྲུང་འདི་ལུ་གེ་སར་རྒྱལ་པོའི་གི་སྐོར་ལས་ཏེ་མཁས་པ་བླུན་པ་ཅི་རིགས་པ་གི་ཁྲོད་ན་དེ་ལ་དགའ་བ་དང་ཟེར། ད་ང་བཅས་ར་མཁས་བླུན་ཏེ་མང་ཆེ་བ་ཅིག་གི་ཁྲོད་སྦུག་ལུ་ཏེ་ལ་ལུ་ཅིག་གིས་གེ་སར་གྱི་སྒྲུང་ལུ་དགའ་མི། ལ་ལུ་ཅིག་གིས་མ་དགའ་མི། ལ་ལུ་ཅིག་གིས་བར་མ། ད་ང་བཅས་ག་རི་འབད་བ་ཅིན་ནིའུ་ཊྲལ་ནང་བཙུགས་ཟེར་བཙུགས་ནི་ཡོདཔ་སྨོ། ཨ་ནི་བཟུམ་སྦེ་ཏེ་བར་མའི་གི་རིགས་ཟེར། ཏེ་བར་མ་ཟེར་མི་འདི་ག་ནི་གི་གྲལ་ཁར་མེད་མི་འདི་དགའ་མི་དགའ་ཡི་ཟེར་བ་མེད། མ་དགའ་ཡི་ཟེར་བ་མེད་ཨིན་མས། ང་བཅས་མདའ་རྐྱབ་ས་ལུ་བར་མའི་རིགས་བཅུ་ཟེར་ཅིག་བཟོ་ནི་ཡོད་པ། མི་ལྷག་སོང་པ་ཅིན་ད་མི་10་ལུ་10་ལུ་སྦེ་སྡེ་ཚན་བཟོ་རྐྱབ་ད་ལུ་མི་21་ཡོད་པ་ཅིན་ད་ཨ་ནི་མི་གཅིག་དེ་ཏེ་མདའ་རྐྱབ་ནི་གི་གྲལ་བཙུགས། ད་ཁོ་ཡང་ཏེ་ད་མདའ་རྐྱབ་ནི་གི་སྤྲོ་བ་སྐྱེས། མདའ་གཞུ་འབག་སྦེ་ཐོན་ཞིནམ་ལས་ཏེ་ད་ང་བཅས་ཀྱིས་བར་མའི་རིགས་བཅུ་སྦེ་བཞག་ད་གེ་ཟེར་བ་ལས་ཏེ་ནཱ་ལས་ཕར་རྐྱབ་ད་ལུ་ཏེ་ནཱ་གི་ཁ་ཆེ་ཨིན་ཟེར། ཕར་ལས་ཚུར་རྐྱབ་ད་ཚུར་གྱི་ཁ་ཆེ་ཨིན་ཟེར། ག་ནི་གི་གྲལ་ཚུད་སྦེ་འདུག་མས། ད་ཨ་ནི་མས། བར་མའི་རིགས་བཅས་གསུམ་དུ་སྣང་ངོ་ཟེར། ད་དེ་ལ་དགའ་བའི་སྐྱེ་བོ་ལ་ལ་དག་ཟེར། ད་གེ་སར་རྒྱལ་པོའི་གི་སྐོར་གཏམ་སྒྲུང་འདི་ཚུ་ལུ་དགའ་མི་གི་སྐྱེ་བོ་འདི་ཚུ་གིས་གེ་སར་རྒྱལ་པོའི་སྐོར་ནི་ཐམས་ཅད་ཤིན་ཏུ་བདེན་པ་ཡིན་ཟེར་ནས་ཟེར། གེ་སར་རྒྱལ་པོའི་གི་གཏམ་སྒྲུང་འདི་བདེན་པ་ཨིན་ཟེར་ཏེ། གནམ་མེད་ས་མེད་ཏེ་བྱིན་རླབས་ཆེ་དྲགས་ཨིན་ཟེར། ཏེ་སྒྲུང་གཞན་དང་མི་འདྲ་བ། གེ་སར་གྱི་སྒྲུང་བཤད་པ་ཅིན་བར་ཆད་ཞི་ཟེར། དང་ཕུ་བཟུམ་ཅིག་འབད་བ་ཅིན་ཏེ་དང་ཕུ་གི་གེ་སར་གྱི་སྒྲུང་ང་བཅས་འབྲུག་ལུ་བཤད་མི་ཚུ་འདི་ང་བལྟ་བ་ཅིན་མང་ཆེ་བ་ཅིག་ཧ་ལམ་ཡོདཔ་ཅིག་ཡ་མི་ཚ་ཚུ་ཅིག་མེན་ན་མནོཝ་ཅིག་འདུག། ད་རེས་ནངས་པ་གེ་སར་གྱི་སྒྲུང་ངོ་མ་དང་བསྡུར་བལྟཝ་ད་ལུ་གནམ་མེད་ས་མེད་འདྲཝ་ཐོན་ནི་མིན་འདུག་པ། ཏེ་རུང་ཨ་ནི་ཧེ་མ་བཤད་མི་གོ་ཞིན་ན་ཏེ་ད་དང་ཕུ་ང་བཅས་ནཱ་གེ་སར་གྱི་སྒྲུང་གི་གཏམ་དཔེ་ཡི་གུ་གནམ་མེད་ས་མེད་མིན་ནུག་པ། ཏེ་མང་ཆེ་བ་ག་ཡི་ཁ་སྦྱོར་སྦེ་བྱང་བྱངམ་མས། ཏེ་ཁ་སྦྱོར་སྦེ་བྱང་ཅི་བྱང་ཅི་བྱང་ཅི་འབད་སྒང་ལས་ཡུདཔ་ཅིག་ལས་གེ་སར་རྒྱལཔོ་འདི་མ་པ་ལས་ར་ང་བཅས་འབྲུག་ལུ་བྱོན་བྱོནམ་སྦེ། ཏེ་གླིང་དཀར་སྟོད་ཟེར་མི་འདི་ཏེ་ཁྲ་མོ་གླིང་གི་ས་ཆ་གླིང་དཀར་སྟོད་ཟེར་མི་འདི་ཏེ་ཡར་གླིང་མུ་ཁ་ཨིན་ཟེར། དེ་ལས་ཧོར་ཟེར་མི་འདི་མར་མགར་སའི་ལོགས་ཨིན་ཟེར། ད་ཨ་ནི་བཟུམ་མའི་གི་ཏེ་སྤྲོས་པ་ལེ་ཤ་ཅིག་ཐོན་ནུག་པ། དང་ཕུ་ང་བཅས་ཀྱི་མི་རྒན་ཤོས་འདི་ཚུ་གིས་ཕར་ཁོ་གེ་སར་གྱི་རྣམ་ཐར་བཤད་པའི་ཁོ་གེ་སར་གྱི་རྣམ་ཐར་བཤདཔ་ད་ཉིནམ་ཞག་ཏེ་ཕྱི་རུ་ཉིནམ་ཕྱི་རུ་ཕྱི་རུ་སྦེ་བཤདཔ་མས་པ། ཏེ་ལྟོ་ཟ་སྦེ་ཏེ་མི་ཟ་གི་རྩ་བ་སྦེ་ཉིནམ་ཕར་ནུབམོ་བདུན་བདུན་འགོར་ཡི་ཟེར་སླབ་མི་འདུག་པ་ལགས། ད་ཨ་ནི་འདི་ཚུ་དེ་ལས་ཏེ་ཨ་ཁུ་ཁྲོ་ཐུང་ལོ་ཟེར་མི་འདི་ཚུ་ཡང་ཏེ་རྗེ་བཙུན་བི་གོ་དྷི་རི་ཟེར་མི་ད་ཨ་ནི་སྦེ་བཏགས་སྦེ་སྦེ། ད་ཨ་ནི་འདི་ཚུ་ང་བཅས་ར་ནཱ་གི་ཐ་སྙད་ཁ་ཟུར་ཉམས་འགྱོ། ཏེ་སྒྲུང་ངོ་མ་འདི་ཏེ་དང་ཕུ་ཏེ་ད་གཡུས་ཁ་ལས་ཕར་གཡུས་ཁར་ལྷག་སོང་མི་དེ་སྦེ་མེད། ལྷག་སོང་རུང་གེ་སར་གྱི་སྒྲུང་འདི་མང་ཆེ་བ་ཁམས་སྐད་ནང་ཨིན། གླུ་འབད་རུང་སྒྲུང་འབད་རུང་ག་ར་ཁམས་སྐད་ནང་ཨིན། རྩོམ་པ་པོ་མང་ཆེ་བ་ཁམས་པ་འབད་ནི་འདི་གིས་ཏེ་ང་བཅས་ནཱ་གི་གོ་ཚུགས་པར་ལཱ་ཁག་ཡོད་ལགས། ད་ཨ་ནི་འབདཝ་ད་ད་ང་བཅས་ནཱ་གི་གེ་སར་གྱི་སྒྲུང་འདི་ཡུདཔ་ཅིག་ལས་ཧ་ལམ་ཏེ་ཡུདཔ་ཅིག་སྣང་བ་གང་ཤར་ཚ་སུ་ཅིག། དཔེ་བཞག་པ་ཅིན་ཨ་ཝང་དུང་ངེ་གི་གཏམ་རྒྱུད་འདི་ཚུ་ཡང་ཧེ་མ་ཡར་བོད་ལུ་ཨ་ཁུ་སྟོན་པ་ཟེར་མི་ཅིག་འདུག་པ། ཨ་ཁུ་སྟོན་པ་གི་གཏམ་རྒྱུད་འདུག་པ། ཨ་ནི་བོད་ཀྱི་ཨ་ཁུ་སྟོན་པ་གི་གཏམ་རྒྱུད་འདི་ཚུ་གོ་ཞིན་ན་སྦེ་ད་ཨ་ནི་ཨ་ཝང་དུང་ངེ་གི་གཏམ་རྒྱུད་གུ་སྦྱར་ཏེ་གི་སྦེ་བཤད་དེ་འདུག་པ། ཏེ་ལ་ལུ་ཅིག་རུང་ཡར་བོད་ཨ་ཁུ་སྟོན་པ་གི་དེ་ལས་ལོ་རྒྱུས་འདི་ནཱ་ཨ་ཝང་དུང་ངེ་གི་ལོ་རྒྱུས་གུ་སྦྱར་ཏེ་གི་སྦེ་ཏེ་བཟོ་བཟོ་བའི་འདུག། ད་ཨ་ཝང་དུང་ངེ་ཟེར་མི་འདི་མ་པ་སྤྱིར་བཏང་གི་གཞན་དང་མ་འདྲཝ་རྣམ་དཔྱོད་ཀྱི་རྩལ་གཞན་དང་མ་འདྲཝ་ཅིག་རིག་པ་གྲུང་པོ་ཅིག་སྤྱང་པོ་ཅིག་ཐོན་ནི་ཐོན་ཐོན་འོང་ནི་མས། དེ་འབདཝ་ད་ལུ་ད་ཧཱཔ་ཆུང་དུ་དང་གཅིག་ཁར་ལྟོ་ཚང་ཨིན་ལོ། ཆུ་ཡར་ཁ་གྱེན་ལྟ་སྐྱེལ་ལོ་ཟེར་མི་འདི་ཚུ་འདི་ད་ཨ་ཙི་ཙི་སྤྲོས་པ་ཧ་ཅང་གི་ཆེ་དྲགས་པའི་གི་ལོ་རྒྱུས་མས་པ། ཧཱཔ་ཆུང་དུ་དང་གཅིག་ཁར་ཏེ་ང་བཅས་ར་ཆུང་དུས་ཟེར་མི་འདི་ཏེ་རྡོ་རྗེ་ཆོས་སྐྱོང་ཨོ་རྒྱན་གུ་རུ་རིན་པོ་ཆེ་གི་ཕོ་ཉ་གཏེར་གྱི་བདག་པོ་ཡོད་ན་མེད་ན་ཅིག་དང་གཅིག་ཁར་ལྟོ་ཚང་འབད་ཚུགས་པ་ཅིན་བླ་མ་རྟོགས་པ་དང་ལྡན་པ་གྲུབ་པ་ཐོབ་པ་གང་ཟག་གཞན་དང་མ་འདྲེས་ཀྱི་ཏེ་ཉམས་རྟོགས་ཡོད་མི་ཅིག་གིས་འབད་ནི་མ་གཏོགས་ཅིག་པོ་ཏེ་ཨ་ཝང་དུང་ངེ་ཟེར་མི་འདི་ཐ་ན་ཀ་ཁ་ག་ང་ཡང་ཤེས་པའི་ལོ་རྒྱུས་མིན་ནུག། མི་ནམ་རང་ག་བ་ཅིག་ཏེ་གི་ཅིག་གིས་ཏེ་རྡོ་རྗེ་ཆུང་དུས་ཀྱི་ཆ་རོགས་ཨིན་ལྟོ་ཚང་ཨིན་ཟེར་སླབ་པའི་སྐབས་སུ་དེ་ཚུ་ལུ་ཏེ་མ་པ་ལས་བདེན་འཛིན་མི་འདྲ་བ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་བཟུམ་ལེ་ཤ་འདུག་ཟེར། ད་ག་ལ་བ་འདི་ཚུ་ད་ཨ་ནི་འབདཝ་ད་ལུ་ད་གེ་སར་རྒྱལ་པོ་ལུ་དགའ་མི་འདི་ཚུ་གིས་ཏེ་དེ་གནམ་མེད་ས་མེད་བདེན་པ་ཨིན་ཟེར། གེ་སར་ཟེར་མི་འདི་བྱོན་ཡི་ཟེར། ཏེ་ཨ་ནི་སྦེ་ཨིན་ཟེར། མགོ་ལིང་ལིང་བྱས་པ་ལ་ཟེར་མས། ཨ་ནི་སྦེ་ཨིན་ཟེར་མགུ་ཅོབ་ཅོབ་འབདཝ་ད་ལུ་དེ་ལས་གཞན་ཅིག་གིས་ཡ་ཨིན་ན། གེ་སར་ཟེར་མི་འདི་ཐད་རི་བ་རི་ཡོད་ག། བདེན་ག་ཟེར། དེ་འབད་བ་ཅིན་བོད་ཀྱི་རྒྱལ་རབས་དང་ཆོས་འབྱུང་འདི་ཚུ་ནང་ལུ་གེ་སར་གྱི་ལོ་རྒྱུས་ཟུར་ཙམ་ཅིག་ར་ཐོན་ནི་མིན་ནུག། དེ་ག་དེ་སྦེ་ཨིན་ན་ཟེར་ལན་མིན་ནུག་ཟེར་མས། ད་བོད་ལུ་གེ་སར་ཟེར་མི་ཅིག་ཐད་རི་བ་རི་ར་བྱོན། བོད་ཀྱི་རྒྱལ་ཁབ་འདི་སྐྱོང་མ་གིས་མ་ཚད། ད་གེ་སར་ཁོ་ར་གི་རྣམ་ཐར་ནང་མཇལ་བ་ཅིན་ང་བཅས་ཀྱིས་འདི་མི་ཚེ་སྦེ་ག་ནི་ཡང་མ་མཇལ་ལགས། ཨ་ཙི་རེ་ཨ་ཙི་རེ་ཏེ་རོགས་ལས་གོ་གོ་ཙམ་ཅིག་ཨིན། ཧེ་མ་ང་གིས་ཚར་གཅིག་གེ་སར་གྱི་རྣམ་ཐར་ཅིག་ཚར་གཅིག་ཀི་ཏབ་ཅིག་བཀྲ་ཤིས་ལྗོངས་སྡོད་པའི་སྐབས་མས། བཀྲ་ཤིས་ལྗོངས་ལུ་གེ་སར་གྱི་རྣམ་ཐར་ནང་དར་ཁྱབ་ཡོད་པ། མར་ཁམས་པ་འབད་ཚར་གཅིག་ལྷག་ལྟ་ཡི། ག་ནི་ཡང་མི་གོ་ཡ་ལགས་ང་བཅས་ཀྱིས་འདི། ད་ཨ་ནི་སྦེ་འབད་ཞིནམ་ལས་ཏེ་ང་བཅས་ཀྱིས་ཨ་ཙི་རེ་ཤེས་མི་འདི་ཁ་ཙ་ང་ཞུ་དོ་བཟུམ་སྦེ་ད་རེས་ཁྲི་རབས་70པ་གི་ཉེ་གནས་སློབ་དཔོན་དབང་ཕྱུག་ཟེར་མི་ཅིག་ཡོད་ལགས། ཁོ་གིས་ཨ་ཙི་འབདཝ་ད་ར་གེ་སར་གྱི་འདི་འགོ་བཙུགས་ད་པ། ཏེ་ཁོ་གི་ཞལ་ལས་ཨ་ཙི་རེ་ཨ་ཙི་རེ་གོ་གོ་རེ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གེ་སར་གྱི་རྣམ་ཐར་འདི་ད་དེ་རིགས་ཀྱི་རྒྱུ་ཆ་ཅིག་མེད་པ་ཅིན་ལྷག་པར་དུ་ཁམས་ཀྱི་འགྲོ་ལུགས་ཁམས་ཀྱི་འགྲོ་སྟངས་ཁམས་ཀྱི་ཁ་སྐད་དེ་ལེགས་ཤོམ་སྦེ་ཤེས་མི་ཅིག་འབད་བ་ཅིན་གེ་སར་གྱི་རྣམ་ཐར་འདི་ཧིང་སངས་ས་སྦེ་གོ་ནི་མས་ལགས། ཏེ་ཁམས་སྐད་ཁམས་ཀྱི་འགྲོ་སྟངས་ཁམས་ཀྱི་ལོ་རྒྱུས་འདི་ཚུ་ལུ་གནམ་མེད་ས་མེད་མེདཔ་འདྲཝ་ཅིག་འབད་བ་ཅིན་གེ་སར་གྱི་རྣམ་ཐར་ཞིབ་ཞིབ་སྦེ་གོ་ནི་ལཱ་ཁག་འོང་མས་ཟེར་མནོཝ་མས། ད་འདི་ང་ར་རྐྱངམ་གཅིག་གི་གོ་ཚུལ་གྱི་དབང་དུ་བཏང་བཏངམ་མེན་སྨ་རེ། ཏེ་རོགས་གཞན་མཁྱེན་རབ་ཆེན་པོ་ཏེ་ད་རྣམ་དཔྱོད་དང་ལྡན་པ་འདི་ཚུ་གིས་ག་ཅི་མི་གོ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གེ་སར་ཐད་རི་བ་རི་མཐའ་གཅིག་ཏུ་གེ་སར་ལུ་དགའ་མི་འདི་ཚུ་གིས་གེ་སར་བདེན་དེ་སྦེ་ཨིན་ཟེར་མི་འདི་ཚུ་ལུ་ཏེ་བོད་ཀྱི་རྒྱལ་རབས་ཆོས་འབྱུང་འདི་ཚུ་ནང་ལུ་ད་བོད་ཀྱི་རྒྱལ་རབས་ཆོས་འབྱུང་གྲགས་ཆེ་བ་ཏེ་ཧེ་མ་འབད་བ་ཅིན་དེབ་ཐེར་སྔོན་པོ་ཟེར་འགོས་ལོ་ཙཱ་བ་གཞོན་ནུ་དཔལ་གྱིས་བརྩམས་མི་འདི་ཚུ་ཨིན་མས་པ་ཏེ། དེ་བཟུམ་སྦེ་རྒྱལ་པོ་སྲོང་བཙན་སྒམ་པོ་གིས་ད་རྒྱལ་པོ་སྲོང་བཙན་སྒམ་པོ་འདི་ཧེ་མ་ལས་མེན་སྨོ། ཏེ་ཕྱིས་སུ་གི་ཆོས་འབྱུང་རྒྱལ་རབས་ལེ་ཤ་ཡོད་ལགས། བོད་ལུ་ཆོས་འབྱུང་རྒྱལ་རབས་གནམ་མེད་ས་མེད་ཡོད། ཆོས་ལུགས་རང་རང་སོ་སོ་གི། ད་ཨ་ནི་འདི་ཚུ་ནང་ལུ་ཏེ་གནམ་མེད་ས་མེད་གེ་སར་རྒྱལ་པོའི་གི་སྐོར་ལས་ག་ནི་ཡང་ཐོན་ནི་མེད། དཔེ་བཞག་པ་ཅིན་ད་ང་བཅས་ཀྱི་བཀའ་བརྒྱུད་ནང་འབད་བ་ཅིན་ད་འབྲུག་པ་བཀའ་བརྒྱུད་ནང་ལུ་ཏེ་ད་ཆོས་འབྱུང་ཡོད་ན་མེད་ན་སྐད་གྲགས་ཅན། ཏེ་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཟེར་ཀུན་མཁྱེན་པད་དཀར་གྱིས་བརྩམས་མི་ཏེ་ཆོས་འབྱུང་འདི་ཨིན། དེ་ཚུ་ནང་ལུ་ཡང་གེ་སར་རྒྱལ་པོའི་གི་ལོ་རྒྱུས་ཏེ་ང་གིས་འདི་མ་མཇལ། ད་ཨ་ནི་འབདཝ་ད་ལུ་ཏེ་ཨ་ནི་འདི་ཚུ་ནང་ཐོན་ནི་མིན་ནུག། ག་དེ་སྦེ་ཨིན་ན་ཟེརཝ་ད་ལན་མེདཔ་སྦེ་འགྱོཝ་མས་གསུངས་མས། ད་གེ་སར་ལུ་མ་དགའ་མི་འདི་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ལ་ལུ་གིས་མི་དགའ་མི་འདི་ཚུ་གེ་སར་གྱི་སྒྲུང་ཟེར་མི་འདི་ཏེ་མི་གིས་བརྩམས་བཞག་བཞག་པའི་ད་རེས་ནངས་པ་ཨ་ལུ་འདི་ཚུ་གིས་ཉན་ནི་གི་སྲུང་འདུག་པོ། ཕེ་རི་ཊེལ་ཟེར་ཕྱི་གླིང་པའི་ནང་འབད་བ་ཅིན་ཨ་ནི་སྦེ་ཡོད་པ། སྲུང་ཨ་ནི་སྦེ་རོགས་བློ་རིག་མཁས་པ་འདི་ཚུ་གིས་བརྩམས་བཞག་བཞགཔ། གནམ་མེད་ས་མེད་ཡ་མཚན་ཆེ་ཏོག་ཏོ་སྦེ་སྨོ་ཤིག་ལགས། ད་ད་རེས་ནངས་པ་ཕར་ཏེ་མུ་བི་ཏེ་ག་ཅི་ལོ། ཧོ་རི་པོ་ཊར་ཟེར་ན་ད་མིང་ཡང་མ་ཐོན། གནམ་མེད་ས་མེད་ཏེ་ཨ་ནི་ཨ་ལུ་གི་འདི་ཚུ་གི་དགའ་ཨ་ནི་ཡོད་པ་ཏེ། ད་ཨ་ནི་འབདཝ་ད་ད་ཨ་ནི་བཟུམ་སྦེ་ཏེ་ད་ལ་མི་དགའ་བ་དག་གིས་གེ་སར་ཟེར་མི་འདི་སྒྲུང་མཁན་ལ་ལས་ངག་འཁྱལ་གྱི་གཏམ་དུ་གླེང་བ་ལས་ཟེར། ཏེ་ད་སྲུང་བཏང་མི་བློ་རིག་ཡོད་མི་འདི་ཚུ་གིས་ཏེ་ད་ང་བཅས་ར་བཤད་ཐོ་བཟུམ་ཅིག་སྦེ་བཏང་བཏངམ་མ་གཏོགས་ཅིག་པོ་དོན་ལུ་ཏེ་གེ་སར་ཟེར་མི་འདི་མ་པ་ལས་ར་མ་བྱོན་ཟེར། མ་བྱུང་བྱུང་མ་མྱོང་བ་ཡིན་པས་མི་བདེན་ཟེར། གེ་སར་ཟེར་མི་འདི་མེད་མི་བདེན་ཟེར་ཏེ་སླབ་མི་འདུག་གསུངས་མས། ཨ་ནི་འདི་ཚུ་ལུ་ཏེ་གཞན་ཅིག་གིས་འོ་ན་ཏེ་ད་གེ་སར་འཁྲུངས་མི་གི་འཁྲུངས་ལོ་ཏེ་རབ་བྱུང་དང་པོ་ནང་འཁྲུངས་འཁྲུངསམ་ཨིན་ཟེར་བ་ཅིན་དུས་རབས་11པའི་ནང་ཨིན་མས་སྨོ་ལགས། འཁྲུངས་ལོ། དེ་ལས་ད་དེ་བཟུམ་སྦེ་ཏེ་གེ་སར་གྱི་སྒྲུབ་ཐབས་ལེ་ཤ་ཅིག་ཡོད་ལགས། ང་བཅས་ར་ཁམས་སྤྲུལ་སྐུ་ཕྲེང་བརྒྱད་པ་དོན་བརྒྱུད་ཉི་མ་གིས་བརྩམས་པའི་གེ་སར་གྱི་སྐོར་ར་པོ་ཏི་ཅིག་འདུག། ཨ་ནི་སྒྲུབ་ཐབས་ལེ་ཤ་གེ་སར་གྱི་དབང་གེ་སར་གྱི་གཡང་སྒྲུབ་གེ་སར་གྱི་ག་ཅི་རླུང་རྟ་སྒྲུབ་པ་ཟེར་ལེ་ཤ་འདུག། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་ང་བཅས་ཀྱིས་མཇལ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་གཞན་བླམ་གཞན་དང་གཞན་གྱིས་ཏེ་གེ་སར་གྱི་སྐོར་ལས་ད་མང་ཆེ་བ་ཁམས་པའི་བླ་མ་འདི་ཚུ་གིས་ཨ་ནི་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སྒྲུབ་ཐབས་ཡོད་པ། ད་དེ་བཟུམ་སྦེ་ང་བཅས་མི་ཕམ་རིན་པོ་ཆེ་གི་གེ་སར་གྱི་སྒྲུབ་ཐབས་སྦེ་འདུག་སྨོ། ད་ཨ་ནི་འབདཝ་ད་ལུ་ཏེ་ད་གེ་སར་གྱི་བསང་མཆོད་ད་དེ་ཚུ་ལེ་ཤ་ད་རེས་ནངས་པ་བསང་གི་དཔེ་ཆ་དེ་ཚུ་ནང་ཐོན་ནི་འདུག། ད་ཨ་ནི་འབདཝ་ད་ལུ་ཏེ་ད་གེ་སར་གྱི་འཁྲུངས་པའི་གི་འཁྲུངས་ལོ་འདུག། ས་གནས་ཏེ་ད་ཁྲ་མོ་གླིང་དཀར་སྟོད་ཟེར། དེ་བཟུམ་སྦེ་གེ་སར་གྱི་སྒྲུབ་ཐབས་ཚུ་ཡོད་པས་ཟེར། ཏེ་ད་གེ་སར་ཟེར་མི་འདི་མ་པ་ལས་མ་བྱུང་པ་ཅིན་དེ་ཚུ་ག་ཏེ་ལས་བྱུང་བྱུངམ་སྨོ་ཟེར་དྲིཝ་ད་ལུ་ཏེ་ལན་མེདཔ་འགྱོཝ་མས་གསུངས་མས། ལན་ཆད་དོ། ད་བག་མེད་རིགས་རྣམས་ནི་ཟེར། ད་རུང་གེ་སར་ལུ་དགའ་ཡི་ཟེར་བ་མེད། མ་དགའ་ཡི་ཟེར་བ་མེད། བཏང་སྙོམས་ཀྱི་རིགས་དེ་ཚུ་གེ་སར་ཟེར་བ་བདེན་ཡང་རུང་རྫུན་ཡང་རུང་ཟེར། གེ་སར་བདེན་རུང་བདེན་རྫུན་རུང་རྫུན། དེའི་གཏམ་རྒྱུད་ནི་ཟེར། གེ་སར་གྱི་གཏམ་རྒྱུད་ཟེར་མི་འདི་ཏེ་ང་བཅས་ར་ཆོས་པ་ལུ་ཕན་ཐོགས་པའི་གི་ཏེ་ཅིག་ག་ནི་ཡང་མེན་ཟེར་ཨིན་མས། དགྲ་འདུལ་གཉེན་སྐྱོང་མཁན་ལ་དགོས་པ་ཡིན་མོད་ཟེར། ད་དགྲ་བཏུལ་གཉེན་སྐྱོང་ནི་གི་འབད་བ་ཅིན་ ཏེ་གེ་སར་གྱི་གཏམ་དཔེ་གེ་སར་གྱི་སྒྲུང་འདི་ཚུ་ཁག་ཆེ། ཏེ་འབདཝ་ད་ལུ་ཏེ་ང་བཅས་ར་ཆོས་འབད་མི་རྣམ་དག་ཅིག་གི་དབང་དུ་བཏང་བ་ཅིན་བདག་ཅག་ལ་དགོས་པ་ཅི་ཡོད་ཟེར་ནི་སྣང་མེད་དུ་སྡོད་པ་ལྟ་བུ་ཟེར། ད་ཨ་ནི་སྦེ་སྡོད་མི་འདུག་གསུངས་མས། ལྟ་བུ་དོན་དུ་ཚང་མ་མགོ་རང་ཐག་ལྟར་འཁོར་བ་ལས་ཐག་ཆོད་པ་ཅི་ཡང་མིན་འདུག་ཟེར་མས་པ་ཏེ། ཏེ་ཆ་མཉམ་ར་ཏེ་ད་ལ་ལུ་གིས་མཐའ་གཅིག་ཏུ་ཡོད་ཟེར་ལ་ལུ་གིས་མེད་ཟེར། ཨིན་མས། ཏེ་ད་དེ་བཟུམ་སྦེ་ཁོང་ར་རྒྱ་གར་ནང་མ་ཧཱ་བྷ་རཏ་ཟེར་མི་འདི་ཨ་ནི་སྦེ་ཨིན་དོ་མས་པ། ལ་ལུ་ཅིག་གིས་ཁས་ལེན་མི་ལ་ལུ་ཅིག་གིས་ཁས་མ་ལེན་མི། ད་ཨ་ནི་སྦེ་ཡོད་དོ་མས། ཏེ་རྒྱ་གར་ནང་འབད་བ་ཅིན་ཡོད་ན་མེད་ན་མ་ཧཱ་བྷ་རཏ། བོད་ལུ་འབད་བ་ཅིན་གེ་སར་གྱི་སྒྲུང་། ཏེ་རྒྱ་གར་ནང་ལུ་ད་ཧིན་དུ་ནང་ལུ་སྐད་གྲགས་ཆེ་ཤོས་འདི་ཏེ་མ་ཧཱ་བྷ་རཏ་དང་གீ་ཏ་ཟེར་མི་འདི་འོང་ཁོང་གི་ཀི་ཏབ་ནང་ལུ་སྨོ། ད་ཨ་ནི་མས། ད་བོད་ལུ་འབད་བ་ཅིན་སྒྲུང་གི་ནང་ལས་ད་སྐད་གྲགས་ཆེ་ཤོས་གེ་སར་རྒྱལ་པོ་གི་སྒྲུང་འདི་མས་པ། ད་ཨ་ནི་འབདཝ་ད་ཏེ་ལ་ལུ་གིས་བདེན་ལ་ལུ་གིས་མི་བདེན། ལ་ལུ་གིས་བདེན་རུང་རྫུན་རུང་ང་བཅས་ལུ་དེ་ཁྱད་པར་ག་ཡང་མེད། དེ་ཚུ་དགྲ་འདུལ་གཉེན་སྐྱོང་འབད་མི་ལུ་དགོ་ནི་དགོ་ནི་མས་ཟེར་གོ་ལས། ཏེ་དོན་དུ་ལུ་ཏེ་ཐག་ཆོད་པ་ག་ཡང་མིན་ནུག་གསུངས་མས། ཐག་ཆོད་མི་ཅིག་ཏེ་ཆ་མཉམ་ར་མགུ་ཏོ་རང་འཐག། རང་འཐག་ཟེར་མི་ད་རེས་ནངས་པ་ཨ་ལུ་ཚུ་གིས་ཏེ་མི་ཤེས་འོང་། ཆུ་འཐག་ནི་གི་ང་བཅས་ར་ཕྱེ་འཐག་ནི་གི་རྡོ་གི་བཟོ་བཟོ་གི་ཆུ་རགས་ཟེར། ཨ་ནི་ལུ་རང་འཐག་ཟེར་སླབ་འོང་མས་སྨོ་ཤིག་ལགས། རང་འཐག་མེན་མེན་མེན། ཆུ་རགས་དང་རང་འཐག་སོ་སོ་མེན་ཡ། ད་འབདན་ཁོ་འབད་དོ། ཆུ་རགས་ཟེར་མི་འདི་ཨ་ནི་མས། ཡ་ཨ་ནི་ག་ཅི་ལོ་ཆུ་གི་གི་འདི་འཐག་མི་འདི། རང་འཐག་ཟེར་བ་ཅིན་མི་གིས་གི་དགོ་པ། དེ་ལས་ཏེ་ཨ་ནི་རྡོ་ཨ་ནི་སྦེ་ཆུང་ཀུ་སྦེ་བཟོ། ཏེ་ཨ་ནི་མཐའ་མ་ལུ་ཨ་ནི་ཏེ་ཐག་ཅིག་བཙུགས་སི་ཧོ་ཀོ་ཅིག་སྦུག་ལས་མར་ཧོ་ཀོ་ཅིག་སྦེ་བཞག་འོང་། ཏེ་དང་ཕུ་ང་བཅས་ར་ཏེ་རུང་ཁྱིམ་ནང་ལུ་རང་འཐག་མེད་མི་ག་ཡང་མིན་ནུག་པ། ད་རེས་ནངས་པ་བཟུམ་སྦེ་འཕྲུལ་གྱི་ཆུ་རགས་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་ད་ལེ་ཤ་སྦེ་འཐག་དགོ་པ་ཅིན་ཕར་ཆུ་རགས་ནང་འགྱོཝ་ཨིན་པས། ཏེ་ཨ་ཙི་རེ་ཨ་ཙི་རེ་ཏེ་ང་བཅས་ར་ཏེ་ད་ཕྱེ་ཟབ་ཕྱེ་རེ་ཟ་ནི་རེ་ག་ཅི་འབད་ནི་གི་འདི་ཏེ་རང་གི་ཁྱིམ་ནང་རང་འཐག་ཟེར། ཏེ་ཨ་ནི་སྦེ་རྡོ་སྦེ་རྡོ་ཆུང་ཀུ་ཐེ་རེ་རེ་གཉིས་བཟོ། གཅིག་མར་འོག་ལས་བཙུགས། གཅིག་ཡར་ལྟག་ལས་ཁབ་ཏོ་ཏོ་ཡར་བཀལ། ཁབ་ཏོ་ཏོ་གི་ཟུར་ཁ་ལས་དོང་ཆུང་ཀུ་ཅིག་སྦེ། དེ་ནང་ལུ་ཏེ་ཐག་ཆུང་ཀུ་ཅིག་བཙུགས། དེ་ལགཔ་ཤེད་ཟེར་གྱི་ཡོདཔ་སྦེ། ཏེ་སྦུག་ལས་མར་དོང་ཡོད། ད་ཨ་ནཱ་མར་ཏེ་ག་ཅི་འཐག་ནི་ཨིན་རུང་རྒྱ་ཟབ་ཕྱེ་འཐག་ནི་ཨིན་རུང་རྫ་ཕྱེ་འཐག་ནི་ཨིན་རུང་ག་ཅི་འཐག་ནི་ཨིན་རུང་ཨ་ཙི་རེ་ཨ་ཙི་རེ་ཕྱེ་གནམ་མེད་ས་མེད་ཞིབ་ཞིབ་ཏུ་འགྱོ་མི་བཏུབ། དེ་ནང་ལུ་ལག་པ་གིས་འཐག་མི་རང་འཐག་ནི་རང་འཐག་ཟེར་མི་ཨ་ནི་མས། ཨིན་མས། ད་ཁྱད་ཡོད་ནི་རང་འཐག་ཡང་ལོག་པར་བལྟ་ཟེར་ཏེ་དང་ཕུ་ཨ་ནེམ་ཅིག་སླབ་ནི་ཡོད། ཏེ་རང་འཐག་ལྟར་འཁོར་བ་ལས་ཐག་ཆོད་པ་ཅི་ཡང་མེད་དོ་ཟེར། ཏེ་རང་འཐག་ཟེར་མི་འདི་གནམ་མེད་ས་མེད་ཨ་ནི་བཀོ་བཀོ་བ་ཏེ་དུ་རུ་རུ་དུ་རུ་རུ་དུ་རུ་ཟེར་ནི་འབད་ནི་ཡོད་ལགས། ཏེ་ཧེ་མ་ང་བཅས་ཕམ་འདི་ཚུ་གིས་འཐག་ས་ང་བཅས་ཀྱིས་མཐོང་ཅི། དེ་ལས་ང་བཅས་ཀྱིས་ཐོག་ཁར་ཨ་ལུ་ཅིག་འབད་ནི་འདི་གིས་རང་འཐག་གིས་ར་མི་ཚུགས། རང་འཐག་འདི་རྡོ་གནམ་མེད་ས་མེད་ལྗིད་ཡོད་ནི་འདི་གིས། དེ་ལས་མཁས་དབང་དགེ་འདུན་ཆོས་འཕེལ་ཉིད། མཁས་དབང་དགེ་འདུན་ཆོས་འཕེལ་ཟེར་མི་འདི་ང་བཅས་ར་ཁོ་གི་གཏམ་རྒྱུད་འདི་ཚུ་གཏམ་རྒྱུད་གསེར་གྱི་ཐང་མ་ཟེར་གནམ་མེད་ས་མེད་ཆ་བཞག་སོ་ཨིན་ད། དེ་བཟུམ་སྦེ་ཡང་བོད་ཀྱི་དེབ་ཐེར་དཀར་པོ་ཟེར་མི་འདི་ཚུ་ཡང་མང་ཆེ་བ་ཅིག་ཏེ་ཁོ་གིས་བརྩམས་བརྩམས་མི་གི་བརྩམས་ཆོས་ཨིན། དེ་འབད་ས་ཅིག་རུང་ལོག་ཤུལ་ཤུལ་ལས་སྐུ་འདྲ་འདི་ཚུ་གིས་ཏེ་ཁོང་རའི་གི་མིང་རྐྱབ་སྟེ་གིས་སྦེ་བཞག་པའི་ཨིན་ཟེར་མས་པ། ད་ཨ་ནི་སྦེ་འདུག། གཏམ་རྒྱུད་གསེར་གྱི་ཐང་མ་འདི་ཚུ་ཟེར་མི་འདི་ཚུ་ང་བཅས་མཇལ་ཡི་ལགས། གཞན་དང་མ་འདྲ་བའི་གི་ཏེ་ང་བཅས་ར་ཕར་ལོ་རྒྱུས་འདི་ཚུ་བཤད་པའི་སྐབས་ལུ་ལགས། ཐག་ཆོད་པ། ལོ་རྒྱུས་རེ་རེ་བཞིན་དུ་ལུ་དེ་གི་རྒྱབ་ཁུངས་ཞིབ་འཚོལ་འདི་ཚུ་མཛད་གནང་གནངམ་ལགས། ང་བཅས་བཟུམ་སྦེ་མེན་པ། ད་ཨ་ནི་འབདཝ་ད་ལུ་ཏེ་མཁས་དབང་དགེ་འདུན་ཆོས་འཕེལ་ཉིད་ཁོ་ཨ་མདོ་ཨིན་མས་ལགས། ཏེ་ང་བཅས་ར་ད་རེས་ནངས་པ་ཏེ་ད་མདོ་དབུས་ཁམས་གསུམ་ཟེར་སླབ་མས་པ། ཏེ་མདོ་དབུས་ཁམས་གསུམ་ཟེར་གོ་ལས་ཏེ་མདོ་ཟེར་མི་འདི་གིས་ཨ་མདོ། ཁམས་ཟེར་མི་འདི་གིས་ཁམས་པ། དེ་ལས་ཏེ་དབུས་ཟེར་མི་འདི་གིས་དབུས་གཙང་གཉིས་འདི་བརྩིས་ཏེ་ད་སྟོད་མངའ་རིས་དང་དབུས་གཙང་འདི་གཅིག་ཁར་སྦེ་བརྩིས། དབུས་སྦེ་བཞག། ཏེ་མདོ་ཟེར་མི་འདི་གིས་ཨ་མདོ། ཨ་མདོ་འདི་གནམ་མེད་ས་མེད་རྒྱ་ཆེ་དྲགས། ད་མ་པ་ཕར་ཨ་མདོ་ཁམས་ཟི་ལིང་ཟེར་མི་ཚུ་ནང་ཨིན་མས་མ། ཏེ་ད་ང་བཅས་ར་རྟ་ཟི་ལིང་མི་འགྲོ་ཟི་ལིང་འགྲོ་ཟེར་མི་ང་བཅས་ར་དང་ཕུ་ཞབས་ཁྲ་ཡང་ཨ་མདོ་འདི་ཚུ་གི་ཞབས་ཁྲ་མས་པ་ཏེ་སྨོ་ཤིག། ད་ཟི་ལིང་དྲངས་ནས་ང་ཚོ་ག་ཅི་ན་མ་ཤེས་བྱང་ལ་འགྲོ་ར་ཟེར་ཡོད་པ་ཏེ་སྨོ་ཤིག། ད་ཨ་ནི་བཟུམ་སྦེ་ཡོད། ད་ཨ་ནི་འབདཝ་ད་ལུ་ད་ཨ་མདོ་དགེ་འདུན་ཆོས་འཕེལ་ཟེར་མི་འདི་ཏེ་ཨ་མདོ་ཏེ་ཁོ་རའི་གི་བརྒྱུད་པ་འདི་འབད་བ་ཅིན་སྔགས་རྙིང་མ་པ་ཨིན་མས་ལགས། དེ་འབདཝ་ད་ལུ་ཏེ་ཕྱག་དཔེ་གཟིགས་ས་འདི་དགེ་ལུགས་ནང་ཏེ་མར་ཨ་མདོ་ལུ་འབད་བ་ཅིན་སྐུ་འབུམ་དགོན་པ་ཟེར་མི་འདི་ར་ཨིན་མི་ཚུ་ཅིག་ཡོད་ལགས། ཨ་ནཱ་ལུ་ཁོ་སྤྲུལ་སྐུ་ཅིག་གི་མཚན་གནས་ཅིག་ཡོདཔ་མས། ཨ་ལགས་འདི་ཚ་ཟེར་སླབ་མས་པ། མ་གི་ཁོང་རའི་གི་མིང་ཨ་ལགས་ཨ་ལགས་ཟེར་མི་འདི་ཁ་ཨ་མདོ་འདི་ཚུ་གི་སྤྲུལ་སྐུ་ལུ་ཨ་ལགས་ཟེར་ཞུ་ཡི་ཟེར་མས་པ་ལགས། ད་དགེ་འདུན་ཆོས་འཕེལ་གྱི་ཏེ་དེ་ལས་མཁས་དབང་དགེ་འདུན་ཆོས་འཕེལ་འདི་ཨ་མདོ་ཁམས་པ་ཨིནམ་ལས་བརྟེན་ཏེ་ཏེ་ད་ཁོ་གེ་སར་ལུ་ཐུགས་མཉེས་པོ་ཡོད་པ་དང་ཟེར་ཨིན་མས། དེ་ལས་དེའི་སྐོར་ལ་ཐག་ཆོད་པའི་གསུང་ཞིག་འོང་སྙམ་ནས་བལྟས་ཙ་ན་ཟེར། ད་སྤྱིར་བཏང་གི་ཏེ་ད་ང་བཅས་ར་ཨ་མདོ་དགེ་འདུན་ཆོས་འཕེལ་ཁོ་ར་ཁམས་པ་ཨིན་པའི་རྒྱུ་མཚན་གྱིས་དེ་ལས་གེ་སར་ལུ་ཐུགས་མཉེས་པོ་འདུག་ཟེར་མས་པ། དེ་ད་གེ་སར་གྱི་སྐོར་ལུ་ད་ཁོང་བཟུམ་ཅིག་འབད་བ་ཅིན་མཁས་པ་ཞིབ་འཚོལ། ད་ཁོང་གིས་གསུངས་མི་ནང་ལུ་ཐག་ཆོད་ཏོག་ཏོ་ཅིག་གེ་སར་ཟེར་མི་འདི་ཡོད་ག་མེད་ག། ཏེ་ད་སྐོར་ལ་ཐག་ཆོད་པའི་གསུང་ཅིག་འོང་མི་ག་མནོ་སྟེ་གིས་སྦེ་ཏེ་དགེ་འདུན་ཆོས་འཕེལ་གྱི་གསུང་འབུམ་འདི་ཚུ་ལུ་ཏེ་བལྟས་ཙ་ན་ཟེར་མས། ཏེ་མཇལཝ་ད་ལུ་ཏེ་དེ་ནང་ལུ་གཟིགསཔ་ད་ལུ་ཁྲི་རབས་70པ་གིས་ཨ་མདོ་དགེ་འདུན་ཆོས་འཕེལ་གྱིས་ག་དེ་སྦེ་གསུངས་ནུག་ཟེར་བ་ཅིན། བལྟས་ཙ་ན་འདི་ལྟར་ཁོང་གིས་འདི་ལྟར། གངས་ཀྱི་སེང་གེ་གར་ཡང་མ་མཆིས་ཤིང་ཟེར། ད་ ཁོ་གི་སེང་གེ་གི་ལོ་རྒྱུས་ཅིག་ཡོད་ལགས། སེང་གེ་གངས་ཀྱི་སེང་གེ་དཀར་མོ་ཟེར་མི་འདི་མ་པ་ལས་མེད་ཟེར་ཨ་ནི་དགེ་འདུན་ཆོས་འཕེལ་གྱིས་ཐག་བཅད་དེ་གི་ཡོད། ཨ་ནི་འབདཝ་ད་གངས་ཀྱི་སེང་གེ་གང་ཡང་མ་མཆིས་ཤིང་ཟེར། གེ་སར་རྒྱལ་པོ་རྒྱུད་དུ་མི་བཞུགས་མོད་ཟེར། གེ་སར་རྒྱལ་པོ་ཟེར་མི་འདི་ལ་ལུ་ཅིག་གིས་སླབ་མས་པ། ད་བླ་མ་རེ་རེ་གཉིས་གཉིས་ཀྱི་དག་སྣང་ནང་ལུ་ཤར་ཤརཝ་ཨིན་པས། ངོ་མ་སྦེ་ཏེ་ད་གེ་སར་ཟེར་མི་འདི་མ་བྱོན་ཟེར། ད་ཨ་ནི་སྦེ་འབདཝ་ད་ལུ་གེ་སར་རྒྱལ་པོ་རྒྱུད་དུ་མི་བཞུགས་མོད། སྒྲོ་བཏགས་ཡིད་ལ་འཆར་བའི་སྣང་བརྙན་འདི་ཟེར། སྒྲོ་བཏགས་ཡིད་ལ་འཆར་བའི་སྣང་བརྙན་ཟེར་མི་འདི་ད་རེས་ནངས་པ་ང་བཅས་ར་མུ་བི་གི་སི་ཀི་རིཔ་བཟུམ་སྦེ་མས་པ་ལགས། ཏེ་ཨ་ནི་ཕི་ལིམ་བཟོ་ནི་འདུག་པ་སྨོ། ང་བཅས་ར་གློག་བརྙན་འདི་ཚུ་བཟོ་མི་འདི་ཚུ་མང་ཆེ་བ་ཏེ་ད་ང་བཅས་ར་སྒྲོ་བཏགས་ཀྱིས་བཟོ་དགོ་པ་ཏེ། ད་ང་གིས་སྲུང་ཅིག་ཨ་ནི་སྦེ་བྲི་བ་ཅིན་ཟེར་དང་པ་ར་གཞི་ཅིག་བཞག། གཞི་འདི་བཞག་ཞིནམ་ད་ཨ་ནཱ་ལས་ཨ་ནི་སྦེ་བཙུགས་པ་ཅིན་དྲག་ནི་མས་ཟེར། ཨ་ནི་གི་སྐབས་སུ་བབ་པ་ལུ་ཨ་ནཱ་ལུ་ཞབས་ཁྲ་ཨ་ནེམ་ཅིག་རྐྱབ་པ་ཅིན་དྲག་ནི་མས་ཟེར། ཨ་ནི་གི་སྐབས་སུ་ལུ་ཏེ་ང་བཅས་ར་ཕོ་འཁྲབ་རྩེདཔ་འདི་གིས་ད་ཨ་ནི་སྦེ་སླབ་པ་ཅིན་དྲག་ནི་མས། མོ་འཁྲབ་རྩེདཔ་འདི་གིས་ཨ་ནི་སྦེ་འབད་བ་ཅིན་དྲག་ནི་མས། དེ་གི་བར་ན་ཁོ་ལུ་དགོད་བྲ་འགྱོ་མི་ཏེ་ད་ང་བཅས་ར་བར་ན་ཁོ་གི་དགོད་བྲ་འགྱོ་མི་འདི་ཚུ་གིས་ཨ་ནི་སྦེ་འབད་བ་ཅིན་དྲག་ནི་མས་ཟེར་ཡོདཔ་སྨོ། ཨ་ནི་མེན་པ། སྒྲོ་བཏགས་ཡིད་ལ་འཆར་བའི་སྣང་བརྙན་ཟེར། ཏེ་ང་བཅས་ལས་འབད་བ་ཅིན་ཕྱི་ལས་འབད་བ་ཅིན་པིག་ཅར་ཆ་ཚང་ཅིག་དང་པ་ར་མུ་བི་མ་བཟོ་བའི་ཧེ་མ་ལས་གློག་བརྙན་མ་བཟོ་བའི་ཧེ་མ་ལས་ཨ་ནི་སི་ཀི་རིཔ་བྲི་མི་འདི་ཚུ་གི་སེམས་ཁར་ཆ་ཚང་ཅིག་མུ་བི་ཆ་ཚང་ཅིག་ཤར་དགོ་པ་ཏེ། ད་ཨ་ནི་སྣང་བརྙན་འདི་སྙན་ཚིག་སྒྲ་ཡི་བརྗོད་བྱ་ཅིས་མི་རུང་ཟེར་མས་པ། ད་གཙོ་བོ་འདི་སྒྲོ་བཏགས་བཞག་བཞགཔ་ཅིག་མས་ཟེར་མིན་ནུག་ཟེར་ལོ་རྒྱུས་མས་པ་སྨོ། སྒྲོ་བཏགས་ཡིད་ལ་འཆར་བའི་སྣང་བརྙན་འདི་ཟེར། སྙན་ཚིག་སྒྲ་ཡི་བརྗོད་བྱ་ཅིས་མི་རུང་ཟེར། སྙན་ངག་མཁན་ཟེར་གོ་ལས་སྙན་ངག་ཟེར་མི་ནང་ལུ་ཏེ་ང་བཅས་ར་རབ་བཏགས་ཟེར་མི་ཅིག་ཡོད། སྙན་ངག་ཟེར་མི་རབ་བཏགས་ཟེར་མི་འདི་འོང་མི་ག་ལས་ཏེ་ཆ་མཉམ་ར་ཕར་ཏེ་དེ་མེད་པ་ཅིག་ཨིན་པ་སྦེ་བཟོ་སྟེ་གི་སྦེ་ད་ཨ་ནི་སྦེ་འོངམ་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་སྙན་ཚིག་སྒྲ་ཡི་བརྗོད་བྱ་ཅིས་མི་རུང་ཞེས་བདེན་མེད་དུ་གཏོང་ཞིང་ཟེར། ད་དེ་མེདཔ་སྦེ་མས། ཏེ་ད་སྒྲོ་བཏགས་ཟེར་ག་ལས་མེད་པའི་ལོ་རྒྱུས་མས་པ་ཏེ། ཕར་སྒྲོ་བཏགས། ཏེ་ང་བཅས་ར་མདའ་བཟུམ་ཅིག་འབད་ས་ཅིག་རུང་མདའི་གུ་ལུ་སྒྲོ་ཧེ་མ་ལས་མེད་པ་ཏེ། ལཱ་ཁག་སྦེ་ཕར་བཀལ་དགོ། ཨ་ནི་འབད་ནི་འདི་གིས་སྒྲོ་བཏགས་ཟེར། གོ་གི་སྒྲོ་ཐག་བཟུམ་ཅིག་འབད་ས་ཅིག་རུང་ཧེ་མ་ལས་གོ་གུ་ལུ་སྒྲོ་ཐག་མེད། ལཱ་ཁག་སྦེ་ཟུར་ཁ་ལས་བཙེམ་དགོ་པ་སྨོ། ཐག་ཆོད་གཉིས། ད་ཨ་ནི་འབདཝ་ད་སྒྲོ་བཏགས་ཟེར་མི་མེད་མི་ཅིག་ཧེ་མ་མེད་མི་ཅིག་ལོག་བཟོ་མི་ལུ་སྒྲོ་བཏགས་ཟེར། ཧེ་མ་ཡོད་མི་ཅིག་མིན་ནུག་ཟེར་སླབ་པ་ཅིན་སྐུར་འདེབས་ཟེར་འགྱོཝ་མས་སྨོ། སྒྲོ་བཏགས་དང་སྐུར་འདེབས་ཟེར་མི་འདི། ད་སྟོན་པ་བཅོམ་ལྡན་འདས་ལུ་མཚན་བཟང་པོ་32དང་དཔེ་བྱད་བཟང་པོ་80དེ་ཡོད་བཞིན་དུ་ང་བཅས་ཀྱིས་མིན་ནུག་ཟེར་སླབ་པ་ཅིན་ཨ་ནི་སྐུར་འདེབས་ཨིན། སྟོན་པ་བཅོམ་ལྡན་འདས་ལུ་སྐྱོན་གྱི་ཆ་གང་ཡང་མེད་བཞིན་དུ་འདུག་ཟེར་སླབ་པ་ཅིན་སྒྲོ་བཏགས་ཨིན། ཨ་ནི་བཟུམ་སྦེ་ཆོས་ཐམས་ཅད་ཀྱི་གནས་ལུགས་སྤྲོས་པ་དང་བྲལ་བ་ཡིན་པ་ལུ་དེ་ལས་ཏེ་སྤྲོས་པ་དང་མ་བྲལ་ཟེར་སླབ་པ་ཅིན་སྒྲོ་བཏགས་ཨིན། སྨོ་ཤིག། ད་ཨ་ནི་བཟུམ་སྦེ་བརྗོད། གང་ལྟར་ཡང་ཏེ་སྒྲོ་བཏགས་ཟེར་མི་འདི་ཏེ་མེད་མི་ཅིག་ཡོདཔ་སྦེ་སླབ་མི་འདི་མས། ཏེ་སྒྲོ་བཏགས་ཡིད་ལ་ཟེར་བ་ལས་ཏེ་མེད་མི་ཅིག་ཡོདཔ་བཟོ་བའི་ལོ་རྒྱུས་མས་པ། ཏེ་སྒྲོ་བཏགས་ཀྱི་ཡིད་ལུ་ཅི་ཡང་འཆར་ཡས་ཟེར་མས། འཆར་བའི་སྣང་བརྙན་འདི། སྙན་ཚིག་སྒྲ་ཡི་བརྗོད་བྱ་ཅིས་མི་རུང་ཟེར། ང་བཅས་སྙན་ངག་མཁན་འདི་ཚུ་གིས་ཏེ་ད་སྒྲ་ཡི་བརྗོད་བྱ་ཨིན་པ་ག་ཅི་སྦེ་མི་བཏུབ་པ་ཟེར། ཞེས་བདེན་མེད་དུ་གཏོང་བ་ཞིག་མཐོང་བྱུང་ཡང་ཟེར་མས་པ། ད་ཨ་ནི་འབདཝ་ད་ལུ་ཁོ་གིས་ག་དེ་གསུངས་ནུག། གངས་ཀྱི་སེང་གེ་གང་ཡང་མ་མཆིས་ཤིང་ཟེར། ཨ་ནི་ཁོང་གི་སེང་གེ་གི་དཔྱད་པ། གངས་ལུ་སེང་གེ་ཡོད་མི་གི་དཔྱད་པ་གི་ཨ་ནཱ་གི་བརྩམས་བཟུམ་ཅིག་འདུག་ལགས། ང་གིས་ཧེ་མ་ཆ་ཚང་ཅིག་དགེ་འདུན་ཆོས་འཕེལ་གྱི་བཀའ་འབུམ་ཆ་ཚང་ཅིག་ཚར་གཅིག་མཇལ་ཡི། ཏེ་དེ་འབདཝ་ད་མང་ཤོས་ཅིག་ད་ཨ་ནི་ག་ཅི་ལོ། བརྗེད་ངས་ཀྱི་བློ་ལ་ཧེ་རུ་ཀ་སུ་དང་། བདེ་བར་གཤེགས་པ་རྣམས་ཀྱིས་བྱིན་མི་རློབ་ཟེར་མི་འདི་ཨིན་མས། ཏེ་བརྗེད་ངས་ཀྱི་བློ་གིས་འབད་ད་ཁྱད་འབད་ནི་འདི་གིས་ཏེ་གསལ་ཡོད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ད་ཁོང་གིས་དང་པ་ར་ག་ཅི་གསུངས་ནུག། ཨ་མདོ་དགེ་འདུན་ཆོས་འཕེལ་གྱིས། གངས་ཀྱི་སེང་གེ་གང་ཡང་མ་མཆིས་ཤིང་ཟེར། གངས་ཀྱི་སེང་གེ་ཟེར་མི་འདི་ག་ཏེ་མེད་ཟེར་མས་ཏེ། ད་ཨ་ནི་འབདཝ་ད་ལུ་ཏེ་ད་གངས་ཀྱི་སེང་གེ་གང་ཡང་མ་མཆིས་སོ་ཟེར་ལོ། ད་གངས་སེང་མེད་པར་བཞེད་ཀྱང་ཟེར་མས་པ། ད་ཁོང་གིས་སྤྱིར་བཏང་གི་ད་ཁོ་གི་སེང་གེ་དཀར་མོ་གི་བོད་ཀྱི་སེང་གེ་དཀར་མོ་ཟེར་མི་འདི་མེན། ཏེ་རྒྱ་ནག་གི་ཤན་ཞུགས་ཞུགསཔ་ཨིན་ཟེར་གསུངས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ཐོག་མར་སེང་གེའི་སྐོར་བཤད་དགོས་པས་དེ་ཡང་གལ་ཆེ་ཞིང་ཟེར། ད་དེ་ཁག་ཆེ་དྲགས་ཨིན་མས། ཁོང་གིས་སྤྱིར་བཏང་གངས་སེང་མེད་པར་བཞེད་ཀྱང་ཟེར། སྤྱིར་བཏང་གི་གངས་སེང་ཟེར་མི་འདི་མིན་འདུག་ཟེར། འཇིག་རྟེན་གྲགས་པའི་ཐ་སྙད་ཀྱི་དབང་དུ་བཏང་། ཀུན་རྫོབ་བདེན་པའི་དབང་དུ་བཏང་སྟེ་བཤད་འགྱོ་བ་ཅིན་ད། བསམ་གྱིས་མི་ཁྱབ་པའི་དབང་དུ་བྱས་ན་ཅི་ཡང་འོང་སྲིད་པས་ཟེར་མས་པ། ད་དེ་བསམ་མི་ཁྱབ་པ་ཟེར་མི་འདི་ང་བཅས་ཀྱི་བློ་ལས་འདས་པ་ཨིན་མས་པ་སྨོ། ཨ་ནི་འབདཝ་ད་ལུ་བསམ་གྱིས་མི་ཁྱབ་པའི་དབང་དུ་བྱས་ན་ཅི་ཡང་འོང་སྲིད་ཅེས་པ་ལ་གོ་རྒྱུ་ཆེན་པོ་འདུག་ཟེར་མས། ད་སྤྱིར་བཏང་གི་ཁོ་མེད་པ་སྦེ་གསུངས་ནུག་ཟེར། ཨིན་རུང་བསམ་མི་ཁྱབ་པའི་དབང་དུ་བཏང་བ་ཅིན་ཏེ་ད་ཅི་ཡང་འོང་སྲིད་པས་ཟེར་མས། ད་ཨ་ནི་སྦེ་འབདཝ་ད་ལུ་ད་ཁོ་གིས་ཨ་ནི་བཟུམ་གྱི་གསུང་རྩོམ་ལེ་ཤ་ཡོད་ལགས། ཡ་མཚན་ཆེན་པོ། ད་ཨ་ནི་འབདཝ་ད་ལུ་ད་འོང་སྲིད་ཅེས་པ་ལ་དེ་ལུ་གོ་རྒྱུ་ཆེན་པོ་ཅིག་འདུག་ཟེར། ད་མཐའ་གཅིག་ཏུ་བརྒྱ་ཆ་100ཐམ་པ་དེ་ཨུ་ཚུགས་ཀྱི་སྒོ་ལས་བླུན་པོའི་ཨུ་ཚུགས་ཅན་གྱི་བཤད་སྒྲོས་སྦེ་མེན་པར་ཞིནམ་ལས་གོ་ཡངས་ཏོག་ཏོ་སྦེ་བཞག་ནུག་ཟེར་མས་པ། ཏེ་དེ་ནང་ལུ་ཨ་ནི་སྦེ་འབདཝ་ད་ལུ་བསམ་གྱིས་མི་ཁྱབ་ཀྱི་དབང་དུ་བྱས་ན་ཅི་ཡང་འོང་སྲིད་ཅེས་པ་ལ་གོ་རྒྱུ་ཆེན་པོ་འདུག་ཟེར། དེ་ཡང་མདོ་སྡེ་རྣམས་སུ་ལུ་ག་དེ་སྦེ་གསུངས་འདུག་ཟེར་བ་ཅིན་ད་གཏམ་རྒྱུད་མེན་ན། མདོ་སྡེ་ནང་གི་གཏམ་རྒྱུད། ནགས་དང་སེང་གེ་འབྲེལ་ཏེ་བཤད་པ་ལས། གངས་དང་འདྲ་བའི་སེང་གེ་ནི་ཟེར་མས། ད་མདོ་སྡེ་འདི་ཚུ་ནང་ལུ་སྟོན་པ་བཅོམ་ལྡན་འདས་ཀྱིས་ཏེ་མདོ་སྡེ་ནང་ལུ་ཕར་ཏེ་ད་ ང་བཅས་ཀྱིས་མདོ་སྡེ་ཆ་ཚང་མཇལ་མ་མཇལ་ལགས། དེ་འབདཝ་ད་ལུ་མདོ་སྡེ་ནང་སེང་གེ་དཀར་མོ་ཟེར་མི་ཅིག་ཚིག་ཅིག་ཡོད་ག་མེད་ག་མནོ་ཅིག། ཏེ་དགེ་འདུན་ཆོས་འཕེལ་གྱིས་འདི་མེད་ཟེར་ཐག་ཆོད་དེ་གསུངས་ནུག། ད་ཨ་ནི་སྦེ་འབདཝ་ད་ལུ་ད་རང་ཡང་དོགས་པ་ཨིན་མས་ལགས། ད་རང་གིས་ཆ་ཚང་ཅིག་ཏེ་མ་མཇལཝ་ལས་བརྟེན་ཏེ་ད་བཀའ་འགྱུར་པོ་ཏི་99དེ་ཅིག་པོ་ཏི་100ཅིག་དེ་ཅིག་ལྷག་དགོ་པས། རང་ནང་དཔེ་ཆ་ཤོག་ལེ་ཅིག་དང་གཉིས་འོ་དོ་སྦེ་ལྷག་མ་ཚུགས་པའི་མི་ཨིན་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་མདོ་སྡེ་རྣམས་སུ་ནགས་དང་སེང་གེ་ཟེར། ཏེ་ནགས་དང་སེང་གེ་འབྲེལ་ཏེ་བཤད་པ་ལས། གངས་དང་འབྲེལ་བའི་སེང་གེ་ནི། བོད་ཀྱི་བཤད་སྒྲོས་མ་གཏོགས་མེད་པས་ཟེར་མས་པ་ཏེ། ཏེ་ད་བོད་ཀྱི་བཤད་སྒྲོས་མ་གཏོགས་ཅིག་པོ་གངས་ང་བཅས་ར་ཞབས་ཁྲ་ཅིག་ཅིག་ཅིག་རུང་ཏེ་ག་ཅི་ལོ། གངས་ལ་མེ་ཆགས་གངས་ལ་ཆགས། གངས་ལ་སེང་གེ་དཀར་མོ་ཆགས་ཟེར་ཏེ་སྨོ་ཤིག། ད་ཨ་ནི་སྦེ་ཏེ་ད་ཧེ་མ་ང་ལོ་ཤུལ་ཤུལ་ད་རེས་ནངས་པ་གི་ཏེ་ཞབས་ཁྲ་བོད་སྒྲ་རིག་གསར་ཧེ་མ་ད་ང་བཅས་ར་ཞབས་ཁྲ་ཐོན་མི་སྐད་གྲགས་ཅན་དང་ཕུ་ཧེ་མ་རིག་གསར་ང་བཅས་ཀྱི་རིག་གསར་འདི་ཚུ་ཧེ་མ་ད་དང་པ་ར་མེན་མེན་ཡུལ་གྱི་བར་ན་ཀུམ་ཅིག་ཁ་ལས་ཏེ་ད་གནམ་མེད་ས་མེད་བོད་སྒྲ་རིག་གསར་འདི་དར་ཁྱབ་འགྱོ་བའི་སྐབས་ལུ་ཏེ་ཅིག་ཏེ་ད་ད་རེས་ནངས་པ་འཁྲབ་རྩེདཔ་ཡོད་ན་མེད་ན་ཏེ་དངོས་གྲུབ་རྡོ་རྗེ་མས་སྨོ། ཏེ་ཁོང་གི་ཞབས་ཁྲ་ཡོད་པ་ཏེ་སྨོ། ལ་མཐོ་ས་གངས་ཀྱི་སྤྱི་ཐོག་ཁ། གངས་སྐྱེས་པའི་ཁ་བ་ཆགས་ནུག་པ་ཟེར་སྨོ། ཆགས་ནུག་ལོ་ཟེར། རང་སེང་གེ་དེ་ཁ་ཁོ་སོ་པ། དེ་ལས་ཁའུ་ཁྲི་གདུགས་ཉི་མའི་བཞུགས་ད་ནུག་ཟེར་མི་ཅིག་ཡོད་པ་སྨོ། ཨ་ནི་བཟུམ་སྦེ་ད་ང་བཅས་ནང་ཨ་ནི་བཟུམ་སྦེ་ཞབས་ཁྲ་གི་ཚིག་ལེ་ཤ་ཡོད་ལགས། གངས་དང་སེང་གེ། དེ་ལས་སྤང་དང་ཤཝ་གེ། དེ་ལས་མཚོ་དང་སེང་མི། ཨ་ནི་མ་དེ་ལས་གཡུ་བཟང་དང་ག་ཅི་ལོ་སྨན་ཆུ། ད་ཨ་ནི་འདི་ཚུ་སྒྲ་འདི་གིས་སྦེ་ཞབས་ཁྲ་མང་ཆེ་བ་ཅིག་ང་བཅས་ཀྱི་ཞབས་ཁྲ་ནང་མང་ཤོས་ཨ་ནེམ་ཅིག་མཐོང་ཅི་ལགས། ག་ཅི་ར་འབད་ཟེར་འབད་ཟེར་ཅི་རུང་ད་དགུང་དང་ཁྲི་གདུགས། དགུང་ལ་མེ་ཆགས་དགུང་ལ་ཆགས། དགུང་ལ་ཁྲི་གདུགས་ཉི་མ་ཆགས་ལོ་ཟེར་སྨོ། གངས་ལ་མེ་ཆགས་གངས་ལ་ཆགས། གངས་ལ་སེང་གེ་དཀར་མོ་ཆགས། ད་ཨ་ནི་བཟུམ་ཏེ་ད་དགུང་དང་ཁྲི་གདུགས། ད་ཨ་ནི་བཟུམ་ལེ་ཤ་ཅིག་འདུག་པ། ད་ཨ་ནི་སྦེ་འབདཝ་ད་ལུ་ད་དེ་ང་བཅས་མ་ཟེར་ཅིག་བོད་ལ་མ་གི་ཤན་ཞུགས་ཏེ་གི་ང་བཅས་ནང་གི་རིག་གཞུང་འདི་ད་ག་དེ་སྦེ་ཨིན་ཏེ་འབད་ཟེར་ཅི་རུང་ཆོས་འབད་ཟེར་ཅི་རུང་བོད་ལས་མར་སྦེ་དར་ཏེ་འོང་ནུག་པ། ཏེ་དེ་ཡང་གུ་ལས་བཤད་དེ་སྨོ། དེ་ནང་ལུ་ཆོས་བོད་ལས་དར་ཏེ་འོང་མི་ཟེར་བ་ཅིན་ཏེ་ང་བཅས་བོད་པའི་ཆ་ཤས་ཨིན་དགོ་པའི་ངེས་པ་མེད་པར་ད་རེས་ནངས་པ་ཕྱི་གླིང་པའི་གི་ཆོས་འཛམ་བུ་གླིང་ནང་དར་སྡོདཔ་མས། འཛམ་བུ་གླིང་གི་མི་རིགས་ཆ་མཉམ་ཕྱི་གླིང་པའི་ཆ་ཤས་མེན་པ་ཏེ། སྨོ་ཤིག། ད་ཨ་ནི་བཟུམ། ད་དེ་བཟུམ་སྦེ་ང་བཅས་ར་ཆོས་ལུགས་ཀྱི་དབང་དུ་ད་ལོ་རྒྱུས་ཕར་བཞག་ལ་དེ་ཚུ། ད་གང་ལྟར་ཡང་མདོ་སྡེ་རྣམས་སུ་ནགས་དང་སེང་གེ་འབྲེལ་ཏེ་བཤད་པ་ལས། གངས་དང་འབྲེལ་བའི་སེང་གེ་ནི་ཟེར། ད་གངས་དང་ད་མདོ་སྡེ་སྟོན་པ་བཅོམ་ལྡན་འདས་ཀྱི་མདོ་སྡེ་འདི་ཚུ་ནང་ལུ་ནགས་དང་སེང་གེ་ཏེ་འབྲེལ་ཏེ་བཤད་པ་ལས་མ་གཏོགས། གངས་དང་འབྲེལ་བའི་སེང་གེ་ནི། བོད་ཀྱི་བཤད་སྒྲོས་མ་གཏོགས་ཟེར་མས། མེད་པས། རྒྱ་གཞུང་ཡིན་མིན་དང་ཟེར། ད་རྒྱ་གར་ལས་ཡར་དར་ཡི་གི་ཏེ་ད་རྒྱ་གཞུང་། བོད་ལས་དར་མི་གི་དཔེ་ཆ་མེན་པར་སྨོ། བོད་ལུ་ཙང་ཙང་མེན་པར་རྒྱ་གཞུང་ཡིན་མིན་དང་། སྐུ་གཟུགས་རྙིང་པ་ཡིན་མིན། སེང་གེའི་གཟུགས་རིས་ལ་བརྟེན་ནས་དབྱེ་བ་ཕྱེ་ནུས་པའི་དགོས་པ་ཡོད་གསུངས་པ་ཤིན་ཏུ་བདེན་ཟེར། ད་དགེ་འདུན་ཆོས་འཕེལ་གྱིས་ཨ་ནི་སེང་གེ་གི་དཀར་མོ་གི་དེམ་ལུ་དཔྱད་མི་འདི་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་རྒྱ་གཞུང་ཨིན་ན་མེན་ན། ད་རྒྱ་གར་གྱི་གཞུང་ནང་ཚུ་གངས་ལུ་སེང་གེ་ཡོད་པའི་ལོ་རྒྱུས་མ་བཤད། དེ་བཟུམ་སྦེ་ང་བཅས་ར་སྐུ་ཐང་བྲིས་སྐུ་རྙིངམ་འདི་ཚུ་ཡང་བྲིས་སྐུ་རྙིངམ་ཨིན་ན་མེན་ན་འདི་ཏེ་ག་དེ་སྦེ་བལྟཝ་ཨིན་ཟེར་བ་ཅིན་སེང་གེ་གི་གཟུགས་བྲིཝ་ད་ལུ་ང་བཅས་ར་ནཱ་བོད་པའི་གི་ལུགས་སྲོལ་སྦེ་སེང་གེ་གཟུགས་དཀརཔོ་ཏེ་ཐུང་ཀུ་སྦེ་ཨིན་མས། ད་ཨ་ནི་སྦེ་སེང་གེ་འདི་ཏེ་གནམ་མེད་ས་མེད་སྦོམ་མིན་ནུག་པ། ཏེ་སེང་གེ་དཀརམོ་ཚུ་ད་ཆུང་ཀུ་ཅིག་ར་མས། ཏེ་ཨ་ནི་རལ་ཧོནམ་སྦེ་བཏགས་སྦེ་སེང་གེ་ཨིན་ན་གཡུ་རལ་དགོ་ཟེར། ད་ཨ་ནི་བཟུམ་སྦེ་ད་ཨ་ནི་འདི་ཚུ་ལུ་བལྟ་སྟེ་ཤེས་ཡི་གསུངས། བརྟེན་ནས་དབྱེ་བ་ཕྱེ། ཏེ་གཞུང་ཡིན་མིན་དང་སྐུ་གཟུགས་རྙིང་པ་ཡིན་མིན་སེང་གེའི་གཟུགས་རིས་ལ་བརྟེན་ནས་དབྱེ་བ་ཕྱེ་ནུས་པའི་དགོས་པ་ཡོད་གསུངས་པ་ཤིན་ཏུ་བདེན་པ་འདུག་ཟེར་དགེ་འདུན་ཆོས་འཕེལ་གྱིས་ཨ་ནེམ་ཅིག་གསུངས་ནུག། དེ་བདེན་མས་གསུངས་མས། ད་ཁྲི་རབས་70པ་གིས་ཁོ་ར་གིས་ཁོ་ཡི་ལྷ་མིའི་བསྟོད་པ་རྒྱ་གཞུང་གི་ཚིག་ལུ་བལྟས་པས་ཟེར། ད་ང་བཅས་ར་དཔལ་ལྡན་ལྷ་མི་གི་བསྟོད་པ་འདི་ཚུ་མང་ཆེ་བ་རྒྱ་གཞུང་ཨིན་ལགས། ཏེ་རྒྱ་གར་གྱི་གྲུབ་ཐོབ་འདི་ཚུ་གིས་ཏེ་དཔལ་ལྡན་ལྷ་མོ་ཞལ་གཟིགས་པའི་སྐབས་ལུ་ཏེ་བསྟོད་བསྟོདཔ་ལ་ལུ་ཅིག་ཏེ་ལྷ་མི་གི་རྒྱུད་ཁྲ་ཚོ་ཁོལ་མ་ལ་སོགས་པ་ནང་ལས་གསུངས་གསུངསམ། ང་བལྟ་བ་ཅིན་ལྷ་མི་གི་བསྟོད་པ་ནང་ལུ་ཀུན་མཁྱེན་ཁོ་ར་གིས་བརྩམས་བརྩམས་མི་གི་བསྟོད་པ་གནམ་མེད་ས་མེད་མེདཔ་བཟུམ་ཅིག་འདུག་ལགས། ཏེ་ང་བལྟ་བ་ཅིན་ད་ཏན་ཏན་མི་ཤེས་མས་ལགས། ཏེ་ད་ཚིག་གི་དེ་ཚུ་ལུ་རྗེས་ཨ་ནི་སྦེ་འབད་དེ་འབད་ས་ཅིག་རུང་རྒྱ་གཞུང་ག་ཨིན་མི་འདི་ཏེ་ནཱ་བཙུགས་བཞག་བཟུམ་ཅིག་འདུག་ལགས། ཡར་ལས་མར་མངོན་རྟོགས་འདི་ཏེ་ད་ཀུན་མཁྱེན་རིན་པོ་ཆེ་གིས་གསར་དུ་བསྒྲིགས་བསྒྲིགསཔ་སྨོ་ཤིག་ལགས། ད་ཨ་ནི་སྦེ་ད་ཨ་ནི་འབདཝ་ད་ལུ་ཏེ་ད་རྒྱ་གཞུང་ནང་ལུ་དཔལ་ལྡན་ལྷ་མིའི་བསྟོད་པ་ནང་ལུ་ག་དེ་སྦེ་སྙན་ཆ་གཡོན་པ་སེང་གེ་རལ་པ་མ་ཟེར་ཡོདཔ་སྨོ། ད་སྙན་ཆ་གཡོན་པ་ཏེ་སྙན་ཆ་གཡས་པ་ལུ་ཏེ་ད་ག་ཅི་ལོ་དཔལ་ལྡན་ལྷ་མི་གི་སྐུ་གཟུགས་ཀྱི་ཏེ་མ་ཤེས་པ་དང་ད་ཨ་ནི་ཡར་ལས་མར་མངོན་རྟོགས་ནང་ཡང་ཡོད་པ། ད་ཨ་ནི་འབདཝ་ད་ལུ་སྙན་ཆ་གཡོན་པ་སེང་གེ་རལ་པ་དམར་ཟེར། ཏེ་སེང་གེ་རལ་པ་དམརཔོ་སྦེ་གསུངས་ནུག་གསུངས་མས། ཞེས་པ་མཐོང་ནས་ཡིད་ཆེས་རྙེད་བྱུང་ལགས་ཟེར། སྨོ་ཤིག། ཏེ་སེང་གེ་རལ་པ་དམརཔོ་འབད་དགོཔ་ལས་ཏེ་རྒྱ་གར་ནང་ཡོད་པའི་སེང་གེ་འདི་ར་འབད་དགོ་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་ཏེ་ད་རྙེད་བྱུང་ལགས་ཟེར། སྦ་བཟོ་བ་ལ་ལས་རལ་པ་དམར་ཟེར་བ་ནང་སེམས་དུ་མ་ཤེས་པར་སེང་གེ་དཀར་མོའི་གཟུགས་ལ་རལ་པ་དམར་པོ་བཟོས་པ་ཡང་མཐོང་ཅི་ཟེར་མས་པ། ད་ ད་ཨ་ནི་རས་པ་དམར་ཟེར་མི་འབགཔ་བཟུམ་མི་ལ་ལུ་ཅིག་གིས་ཏེ་རས་པ་དམར་ཟེར་མི་འདི་ཏེ་ད་ང་བཅས་ར་ནགས་ཀྱི་སེང་གེ་ཨིནམ་ཧ་མ་གོ་བར་གཟུགས་འདི་སེང་གེ་དཀརཔོ་སྦེ་རལཔ་འདི་དམརཔོ་སྦེ་བཟུམ་སྦེ་མཐོང་ཅི་ཟེར། དེ་དང་ཅོག་ར་འཐདཔ་སྦེ་ང་བཅས་ནཱ་སེང་གེ་གིས་འབགཔ་ཟེར་བ་ལུ་ཧ་ལམ་ག་ཡ་ར་སེང་གེ་དཀར་མེ་འབགཔ་སྦེ་ར་འོངམ་མས་པ་ཏེ། ཨིན་མས། ད་ལྟོ་མར་འབག་པའི་གྲས་ལྟ་མས། ད་ཨ་ནི་ཡར་བོད་ལས་མར་གྱི་ཤན་ཤོར་ཤོརཝ་ཨིན་མས་པ་ཏེ། ཏེ་ད་ཨ་ནི་སྦེ་འབདཝ་ད་ལུ་སེང་གེ་དཀར་མོའི་གཟུགས་ལ་རས་པ་དམར་པོ་རེ་བ་མཐོང་ཟེར། དེ་ལས་མདོ་སྡེར་སངས་རྒྱས་ཀྱི་སྐྱེས་རབས་བཤད་པའི་ཚེ་ཟེར། ཏེ་སངས་རྒྱས་ཀྱི་སྐྱེས་རབས་མདོ་སྡེ་འདི་ཚུ་ནང་ལུ་སངས་རྒྱས་སྐྱེས་རབས་བཤད་པའི་ཚེ་ལུ་སྔོན་ནགས་ཚལ་ཆེན་པོ་ཅིག་གི་སྦུག་ལུ་ཏེ་ཚོང་པ་500ཡོད་པས། ད་ཨ་ནཱ་ལུ་ཚོང་པ་500སྡོདཔ་ད་ལུ་སྦྲུལ་སྦོམ་ཅིག་གནམ་མེད་ས་མེད་སྦུལ། ང་བཅས་འབད་བ་ཅིན་ཏེ་སྦུལ་སྨན་ཟེར་སླབ་མས་པ་སྨོ། ད་ཨ་ནི་ཏེ་སྦུལ་སྦོམ་ཅིག་གིས་མཐའ་བསྐོར་ཏེ་ད་ཨ་ནི་སྦུལ་སྨན་འདི་གིས་ཚོང་པ་500འདི་ཏེ་བསད་ནི་འབདཝ་ད་ལུ་ད་ཨ་ནི་གི་ཚེ་ནང་ལུ་སེང་གེ་དང་གླང་ཆེན་གཉིས་བསྟུན་གྲོས་རྐྱབ་འདུག། ཨའི་ད་འབདན་ང་བཅས་གཉིས་ཀྱིས་དེ་ལས་ཏེ་ཨ་ནི་ག་ཅི་ལོ་ཚོང་པ་500འདི་སྲོག་སྐྱབས་འབད་དགོ་པས་ཟེར། དེ་མེན་པ་ཅིན་ཨ་ནི་སྦུལ་སྨན་འདི་གིས་ཚོང་པ་500འདི་བསད་ནི་ཨིན་མས་ཟེར། ད་ཨ་ནི་སྦེ་ད་སེང་གེ་དང་གླང་ཆེན་གཉིས་བསྟུན་གྲོས་འབད་དེ་གིས་སྦེ་སེང་གེ་འདི་གླང་ཆེན་གྱི་མགུ་ཏོ་གུ་ཡར་འཛེགས་སྤྱི་བོར་འཛེགས་ཏེ་སྦྲུལ་གྱི་སྟེང་དུ་མཆོངས་ནས་སྡེར་མོས་བསྣུན་ཏེ་བསད་ཟེར། ཏེ་ཨ་ནི་སྦེ་ཏེ་གླང་ཆེན་འདི་གཟུགས་སྦོམ་སྦེ་འབད་ནི་འདི་གིས་ཏེ་སེང་གེ་འདི་གིས་ཡར་གླང་ཆེན་གྱི་མགུ་ཏོ་གུ་སྤྱི་བོར་བཙུགས་སོང་ཞིནམ་ཡར་མགུ་ཏོ་གུ་ར་མས་ཏེ། ཏེ་ཡར་འཛེགས་ཞིནམ་ཏེ་ཡར་ལས་མར་ཨ་ནི་སྦེ་མཆོངས་མར་སྦུལ་སྨན་འདི་གུ་རྡེའུ་ལྕག་ཨ་ནི་སྦེ་རྐྱབ་སྟེ་ཏེ་བསད་པས་ཟེར་མས། བསདཔ་ད་ལུ་སེང་གེ་གི་རྡེའུ་ལྕག་འདི་གིས་སྦུལ་སྨན་འདི་བསད་ད་པས། སྦུལ་སྨན་གྱི་ཁ་ལས་ཀྱི་དུག་གི་ཁ་རླངས་འདི་གིས་ད་ང་བཅས་ད་རེས་ནངས་པ་སྦུལ་གྱི་ཨ་ནི་ཝེ་ནམ་འདུག་པ་ཏེ་སྨོ་དུག། ཨ་ནི་གིས་ཏེ་སེང་གེ་ཤི། དེ་ལས་སེང་གེ་ཤིཝ་ད་ལུ་སེང་གེ་གི་རྐངམ་གི་སྡེར་མོ་འདི་གིས་རྐངམ་གི་སྡེར་མོ་འདི་རྐངམ་རྡེའུ་ལྕག་འདི་གིས་ལག་པའི་རྡེའུ་ལྕག་འདི་འབད་ས་མར་ཏེ་སྦུལ་སྨན་གུ་བཏགསཔ་སྨོ། རྐངམ་རྡེའུ་ལྕག་འདི་ཡར་གླང་ཆེན་གྱི་མགུ་ཏོ་གུ་ཟུག་པའི་གི་ཤུགས་ཀྱིས་སྦེ་ཏེ་གླང་ཆེན་ཡང་ཤི་ཡི་ཟེར། ད་ཨ་ནི་འབདཝ་ད་ལུ་ཨ་ནི་གི་སྐབས་ལུ་ད་སྟོན་པའི་གི་སྐྱེས་རབས་མས་པ་ལགས། སྐྱེས་རབས་ནང་ལུ་སེང་གེ་འདི་ཨ་ནི་གི་ཏེ་སྟོན་པ་ཨིན་ཟེར། བདག་ཅག་གི་སྟོན་པ་ཤཱཀྱ་ཐུབ་པ། ཨ་ནི་གི་སྐབས་ལུ་གླང་ཆེན་འདི་ཀུན་དགའ་བོ་ཨིན་ཟེར། ཏེ་ཚོང་པ་500བསད་ནི་སྦེ་བསད་པ་ཙམ་གྱིས་སྦུལ་འདི་འབད་བ་ཅིན་ལྷས་སྦྱིན་ཨིན་ཟེར་གསུངས་པས་གསུངས་མས། དེས་ན་ནགས་ཚལ་ནང་ལུ་གླང་ཆེན་དང་སེང་གེ་སྦྲུལ་ཚོང་པ་བཅས་གཅིག་ཏུ་འཛོམས་པ་འདི་དངོས་སུ་བྱུང་ལ་ཟེར། ཧེ་མ་ཏེ་བསྐལ་པ་ཧེ་མ་གི་ད་ང་བཅས་ལོ་མང་རབས་ཅིག་གི་ཧེ་མ་མས་སྨོ། ཏེ་སྐབས་ལུ་ཏེ་ནགས་ཚལ་ནང་ལུ་ཏེ་གླང་ཆེན་སེང་གེ་སྦྲུལ་ཚོང་པ་སྦེ་གཅིག་ཏུ་འཛོམས་པ་འདི་དངོས་སུ་བྱུང་ནུག་གསུངས་མས། དེ་འབདཝ་ད་ལུ་གངས་རིའི་ཁོངས་སུ་སེང་གེ་གླང་ཆེན་སྦྲུལ་ཚོང་པ་བཅས་འཛོམས་པ་མི་སྲིད་ཅིང་ལོ་རྒྱུས་ཀྱང་མི་སྣང་ཟེར། ཡར་གངས་རི་ལུ་འབད་བ་ཅིན་དེ་མར་རྒྱ་གར་ནང་ཨིན་མི་ལོ་རྒྱུས་མས། གངས་རི་ལུ་སེང་གེ་གླང་ཆེན་སྦྲུལ་གསུམ་འཛོམས་མི་ཚུགས་གསུངས་མས་པ་ཏེ། ཁ་ཙ་སྤྱིར་བཏང་གི་ང་བཅས་ར་སྦུལ་ཟེར་མི་འདི་ས་སྲིད་ས་མི་སྡོད་པས་པ་ཅིག། གླང་ཆེན་ས་སྲིད་ས་མི་སྡོད། ནགས་ཚལ་ནང་གི་སེང་གེ་འདི་ཚུ་ཡང་ད་རེས་ནངས་པ་ལྟ་མས། སེང་གེ་ཡོད་མི་གི་ས་ཆ་ནང་རྒྱ་གར་ནང་ད་ང་བཅས་ར་ཚདཔ་ཡོད་ས། གླང་ཆེན་དང་སེང་གེ། ང་བཅས་འབྲུག་ལུ་འབད་ས་ཅིག་རུང་གླང་ཆེན་ཡོད་ས་འདི་མར་ཏེ་ད་རྒྱ་མཚམས་ཀྱི་ཁ་ཐུག་ད་མ་ནང་སི་ལོ་བསམ་རྩེ་ལོ་དགེ་ལེགས་ཕུག་ལོ་ཟེར་མི་ཚུ་ནང་མར་སྡོད་མི་འདི་ས་ཚད་པའི་ནང་ཨིན་མས་པ་ཏེ་སྨོ་ཤིག། ཏེ་བཟུམ་སྦེ་ཕར་ཨ་ཕི་རི་ཀ་ད་སེང་གེ་ལེ་ཤ་སྦེ་ཡོད་ས་འདི་ད་ཨ་ཕི་རི་ཀ་ཨིན་མས། དེ་བཟུམ་སྦེ་གླང་ཆེན་ལེ་ཤ་ཡོད་ས་འདི་ཐའི་ལེནཌ་ཨ་ནི་ཚུ་ནང་མར་འདུག། ད་ཨ་ནི་འབདཝ་ད་ལུ་ད་རང་རེའི་སྐྱེས་རབས་ཀྱི་ལོ་རིས་ནང་ཟེར་ལ་ལུ་ཅིག་ང་བཅས་སངས་རྒྱས་ཀྱི་སྐྱེས་རབས་བྲིས་བྲིསཝ་འདུག་པ། དང་པོ་སྐྱེས་རབས་དཔག་བསམ་འཁྲི་ཤིང་རྟག་ཏུ་བྲིས་བྲིསཝ་ལོ། མདོ་སྡེ་ག་ཅི་ན་ཅིག་གི་སྐྱེས་རབས་སྦེ་བྲིས་བྲིསཝ་ཨིན་ཟེར་ཐང་ཀ་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་རང་རེའི་སྐྱེས་རབས་ཀྱི་ལོ་རིས་ནང་ཟེར་ལྡེབས་རིས་ནང་ལུ་གླང་པོ་གི་སྟེང་དུ་སེང་གེ་འཛེགས་མི་འདི་བྲིས་ནུག་གསུངས་མས། གཏམ་རྒྱུད་དང་འཁྲིལ་ཏེ། དེ་འབདཝ་ད་ལུ་སེང་གེ་དཀར་མོ་གཡུ་རལ་ཅན་འཛེགས་པ་ཞིག་བྲིས་ནུག་གསུངས་མས། ད་དེ་ག་ཏེ་བྲིས་ཡོདཔ་ཨིན་ན་མ་ཤེས། དེ་འདི་གངས་ཀྱི་སེང་གེ་ཤིན་ཏུ་ཚད་པ་ཆེའི་ནགས་ཚལ་དུ་འོང་དགོས་པར་ཐལ་ཟེར་མས་པ་ཏེ་ཨིན་མས། དེ་འབད་བ་ཅིན་ཏེ་ཡར་གངས་ལུ་སྡོད་མི་གི་སེང་གེ་འདི་གནམ་མེད་ས་མེད་ཀྱི་ཚདཔ་ཡོད་པའི་གི་ས་ཆ་ནང་འོང་དགོ་པར་ཐལ་ཡི་གི་སྐྱོན་འདུག་ཟེར་མས། སེང་གེ་དཀར་མོ་གཏན་ནས་མེད་པར་འདོད་ན། ད་སེང་གེ་དཀར་མོ་མ་པ་ལས་ར་མེད་ཟེར་ད། དེ་ཡང་མི་འགྲིག་པས་ཟེར་མས། ག་ཅི་སྨོ་ཟེར་བ་ཅིན་ཇོ་མོ་བཀྲ་ཤིས་ཚེ་རིང་མ་སེང་གེ་དཀར་མོ་ལ་ཆིབས་པ་སྦེ་ཡོད། རྣམ་སྲས་སེང་གེ་དཀར་མོ་ལ་ཆིབས་པ་སྦེ་ཡོད། ད་ང་བཅས་ཀྱི་ནང་ལུ་ད་བཟུམ་སྦེ་ཡི་དམ་གྱི་ལྷ་ཏེ་འཇམ་དབྱངས་དམར་སེར་ག་ཅི་ལོ་ཏེ་འཕགས་པ་སེང་གེ་སྒྲ་སྤྱན་རས་གཟིགས་ཀྱི་སྤྲུལ་པ་ཨ་ནི་ཚུ་ག་སེང་གེ་དཀར་མོ་ལུ་ཆིབས་པ་སྦེ་འདུག་པ་ཏེ། ཏེ་ཡི་དམ་ནང་ལུ་ཡང་འདུག། ཆོས་སྐྱོང་ནང་ལུ་ཡང་འདུག་ཨིན་མས། ཨ་ནི་འབདཝ་ད་ལུ་ཏེ་ད་ང་བཅས་ར་རྒྱལཔོ་བཟུམ་ཅིག་འབད་ས་ཅིག་རུང་ཆིབས་ལ་ལུ་སེང་གེ་གུ་ཆིབས་ཆིབས། ལ་ལུ་གླངམོ་ཆེ་གུ་ཆིབས་ཆིབས་འདུག། ད་ཨ་ནི་འབདཝ་ད་ལུ་སེང་གེ་དཀར་མོ་གཏན་ནས་མེད་པར་འདོད་ན་དེ་ཡང་མི་རིགས། བཀྲ་ཤིས་ཚེ་རིང་མ་ཏེ་སེང་གེ་དཀར་མོ་ལ་ཆིབས་པ་ཟེར་ཞེས་བྱུང་བ་དང་། ད་རེས་ནངས་པ་ཏེ་ཕྱི་གླིངཔ་ལ་ལུ་ཅིག་གིས་སེང་གེ་དཀར་མོ་ཟེར་མི་འདི་ཏེ་ད་ཨ་ནི་མའུན་ཊེན་གྱི་སྨོ་སི་ནོ་ལ་ཡོན་ཟེར་མི་འདི་ག་ཅི་ལོ་མིན་འདུག་ཟེར། ཨ་ནི་སི་ནོ་ལེ་པརཌ་ཟེར། ཡང་གངས་གཟིག་དང་ད་ཨ་ནི་འདི་ཚུ་སླབ་མེན་ན་ཟེར་སླབ་མི་ཅིག་དེ་ར་འདུག་ལགས། ད་ཨ་ནི་འབདཝ་ད་ལུ་རྗེ་བཙུན་མི་ལ་རས་པ་གིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། གངས་སེང་གེ་དཀར་མོའི་འོ་མ་འདི། སྣོད་རིན་ཆེན་གསེར་སྐྱོགས་མ་ལགས་པ། གཞན་ཕལ་པ་རྣམས་སུ་ཅང་མི་བླུགས། གལ་ཏེ་གཞན་དུ་བླུགས་པ་ན། སྣོད་ཀྱང་ཆག་ལ་བཅུད་ཀྱང་ཁོག་ཟེར། ཏེ་ད་སེང་གེ་དཀརམོ་ཡོད་པའི་ལོ་རྒྱུས། ཏེ་མི་ལ་རས་པ་ཟེར་མི་འདི་ཐུགས་ཁར་མནོ་ཚད་དྲན་ཚད་ཅིག་མི་ཆོས་ལོག་བཟུམ་སྦེ་གསུང་མི་ཅིག་མེན་མས། ཆོས་ཉིད་ཀྱི་བདེན་པ་མངོན་སུམ་དུ་རྟོགས། དུས་གསུམ་ས་ལེར་གཟིགས་པའི་གང་ཟག་ཅིག་གིས་གསུངས་གསུངསམ་ད་ཁོང་གིས་ཏེ་གསུང་མི་འདི་ལུ་ཏེ་ང་བཅས་ཀྱིས་ཆ་བཞག་དགོ་པས་སྨོ། ཨ་ནི་འབདཝ་ད་ལུ་གངས་སེང་གེ་དཀར་མོའི་འོ་མ་ཟེར་སེང་གེ་དཀར་མོ་ཡོད་པའི་གསུངས་ནུག་གསུངམ་མས། ཏེ་སྡོད་ས་གངས་ལུང་ཨིན་པས། གངས་སེང་གེ་དཀར་མོ་གི་ཨོམ་འདི་བླུག་དགོ་པ་ཅིན་སྣོད་རིན་ཆེན་གྱི་སྣོད་རིན་པོ་ཆེ་གསེར་དང་དེ་ཚུ་གི་བཟོ་བཟོ་གི་ཅོག་ནང་ལུ་མ་གཏོགས་སྣོད་གཞན་ཕལ་པ་ས་གི་བཟོ་བཟོ་དང་ལྕགས་ཀྱི་བཟོ་བཟོ་དེ་ཚུ་ནང་བླུག་པ་ཅིན་སྣོད་ཕལ་པ་རྣམས་སུ་བླུག་མི་བཏུབ་ཟེར་ཅང་མིན་ནུག། ག་དེམ་ཅིག་སྦེ་བླུག་ད་པ་ཅིན་ཨ་ནི་སེང་གེ་དཀར་མོའི་ཨོམ་འདི་གནམ་མེད་ས་མེད་བཅུད་ཆེ་ནི་འདི་གིས་གལ་ཏེ་གཞན་དུ་བླུག་གྱུར་ན། སྣོད་ཀྱང་ཆག་ལ་བཅུད་ཀྱང་ཕོག་ཟེར། ཏེ་ཨ་ནི་ཨོམ་འདི་གི་ཤུགས་ཀྱིས་དེ་ལས་ཏེ་ང་བཅས་ར་ཧོད་འདི་ཆག་འགྱོ། ཏེ་ཨ་ནི་སེང་གེ་དཀར་མོའི་ཨོམ་འདི་བོ་སྦེ་བར་དུ་འགྱོ་འོང་ཞེས་གསུངས་པ་དང་ཟེར། ཡང་སྔོན་བྱོན་གོང་མ་ལ་ལར་སེང་གེ་དཀར་མོའི་འོ་མ་མི་མ་ཡིན་གྱིས་ཕུལ་བ་དམ་རྫས་རིལ་བུའི་ཕབ་ལྟར་སྦྱར་བ་ཡོད་ཚུལ་གསུངས་འདུག་གསུངས་མས། ཧེ་མ་ད་རེས་ནངས་པ་ང་བཅས་ར་ཀརྨ་པའི་གི་རི་ནང་ཟེར། ཧེ་མ་ཀརྨ་པ་སྐུ་ཕྲེང་ག་ཨིན་ན་མ་ཤེས་ཅིག་ཡར་ཇོ་མོ་ལྷ་རི་ལུ་བཞུགས་ནུག་པ་ལགས། ཇོ་མོ་ད་སྐུ་ཕྲེང་ག་ཨིན་ན་ཅིག་ང་གིས་གསལ་ཏོག་ཏོ་ཅིག་མི་ཤེས་པས། ཨ་ནི་ཇོ་མོ་ལྷ་རི་ལུ་སྒྲུབ་པ་གནང་བཞུགསཔ་ད་ལུ་ཏེ་ཡར་ཇོ་མོ་ལྷ་རི་གི་ཏེ་ང་བཅས་ར་གནས་བདག་ཏེ་མོ་ཡང་ཇོ་མོ་ལྷ་རི་ཟེར་ར་ཞུཝ་མས་མཚན། ཁོ་རའི་མོ་རའི་གི་མིང་འདི་ག་ཅི་ཨིན་ན་ཅིག་རྡོ་རྗེ་ག་ཅི་ཨིན་ན་ཅིག་ཨིན་མས་ལགས། ད་ཨ་ནི་ཇོ་མོ་ལྷ་རི་གིས་ཏེ་སེང་གེ་དཀར་མོའི་གི་ཨོམ་དཀར་ཡོལ་གང་ཕུལ་ཕུལཝ་ཨིན་ཟེར་མས་པ། ཨ་ནི་ཀརྨ་པ་འདི་ལུ་ལགས། ད་ཨ་ནི་སེང་གེ་དཀར་མོའི་གི་ཨོམ་དཀར་ཡོལ་གང་འདི་བཏབ་སྦེ་འབད་ཞིན་ན་ད་ཨ་ནི་ཀརྨ་པའི་གི་རི་ནང་འདི་སྒྲིག་སྒྲིགཔ་ཨིན་ཟེར། ཨ་ནི་འབད་ནི་ཀརྨ་པའི་རི་ནང་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཏེ་བྱིན་རླབས་ཆེ་དྲགས་ནུས་པ་ཆེ་དྲགས་འབད་མི་འདི་ཨ་ནི་ཨིན་ཟེར། ད་ཨ་ནི་སྦེ་འདུག་པ་ལགས། ཨ་ནི་འབདཝ་ད་ལུ་ཡང་སྔོན་བྱོན་གོང་མ་ལ་ལར་སེང་གེ་དཀར་མོ་མི་མ་ཡིན་གྱི་ད་མི་མ་ཡིན་ཟེར་གནས་བདག་གཞི་བདག་འདི་ཚུ་མས་སྨོ། ཕུལ་བ་དམ་རྫས་རིལ་བུ་གི་ཕབ་ལྟར་སྦྱར་བ་ཡོད་ཚུལ་གསུངས་པ་ཟེར། ཏེ་ཀརྨ་པའི་རི་ནང་འདི་ར་ཨིན་མི་ཚུལ་ཅིག་འདུག་ལགས། དེ་བཞིན་མཐའ་གཅིག་ཏུ་ཡོད་མེད་ཁ་ཚོན་གཅོད་དཀའ་བ་ཟེར། ད་དེ་སེང་གེ་དཀར་མོ་རྐྱངམ་གཅིག་གིས་མིན་འདུག་ཡ། མཐའ་གཅིག་ཏུ་ཡོད་མེད་ཁ་ཚོན་གཅོད་དཀའ་བ་འབྲུག། ཏེ་ནམ་མཁའ་ལས་ཕར་འབྲུག་ཟེར་མི་འདི་ད་རེས་ནངས་པ་ང་བཅས་ནཱ་ཡོངས་གྲགས་ཨིན་མས། ད་འབྲུག་སྨོ། བོད་དང་འབྲུག་གཉིས་ནང་ལུ་ཏེ་ལྡན་སྒོ་ཡང་འབྲུག། བྱང་སྒོ་ཡང་འབྲུག། ད་ག་ཅི་འབད་ཏེ་ཐ་ན་བཞིན་དུ་ལུ་ང་བཅས་ཀྱི་རྒྱལ་དར་གུ་ལུ་ཡང་ཏེ་རྒྱལ་དར་འདི་འབྲུག་རྐྱབ་སྟེ་ཡོད། ད་ཨ་ནི་འབདཝ་ད་ལུ་འབྲུག་ཟེར་མི་འདི་ཚུ་ཡང་ཏེ་ད་རེས་ནངས་པ་ཕྱི་གླིང་པ་འབད་བ་ཅིན་ཌེ་གཱོན་ཟེརཝ་ད་ལུ་ཨ་ནི་སེམས་ཅན་ཨ་ནི་ཚལ་པའི་ནང་སྡོད་མི་ཁམས་ལོག་སི་སི་ཁ་ལས་མར་གནམ་མེད་ས་མེད་ཁ་ཆུ་འཛག། ཨ་ནི་འབད་མི་ཅིག་འདུག། ཨ་ནི་ཨིན་ཟེར་སླབ་མས་ཁོང་གིས། ཏེ་ད་དེ་ར་འདི་ག་དེ་སྦེ་འོང་ག་ཟེར་མནོཝ་མས་ཨིན་མས། ད་ང་བཅས་ཀྱི་ནཱ་ཡོངས་གྲགས་ཡོད་མི་འབྲུག་འདི་ཏེ་གནམ་མེད་ས་མེད་ཀྱི་ཏེ་ད་ཞལ་འབད་ས་ཅིག་རུང་ཕར་འདྲོག་སི་སི་ཡར་ལས་མར་མཆེཝ་ཏེ་ལག་པ་ལུ་རྣོ། ཏེ་ད་ལ་ལུ་ཅིག་གིས་འབད་བ་ཅིན་ཏེ་འབྲུག་འདི་ཡར་གངས་པ་ནང་ཉལ་ཏེ་སྡོད་འོང་ཟེར། ཏེ་གངས་པ་ནང་ཉལ་ཏེ་སྡོད་དེ་འབདཝ་ད་དང་ཕུ་མི་ཅིག་ཏེ་གངས་པ་ནང་མར་འཛེགས་ཡར་སོང་སྟེ། ཏེ་གངས་པ་ནང་མར་འཛེགས་ཡར་སོངམ་ད་ལུ་དེ་ལས་མར་འབྲུག་འདི་མར་གངས་པ་ནང་ཏེ་གངས་ཀྱི་ཨ་ནི་གསེབ་ནང་ཉལ་སྡོད་དེ་གིས་སྦེ་ད་ཨ་ནཱ་ལུ་ཏེ་འབྲུག་གི་ལག་པར་ནོར་བུ་ཡོད་པས་ཟེར་མས་པ། ད་ཨ་ནི་སྦེ་སྦེ་སྦེ་དེ་ལས་ཁོ་ཡང་ཏེ་ཨ་ནཱ་ལུ་ཏེ་ནོར་བུ་འདི་གི་ཏེ་ཐུགས་རྗེ་བྱིན་རླབས་ཀྱིས་ཏེ་མར་འཛེགས་མི་ནང་ལུ་འབྲུག་ཅིག་མི་ནང་ལུ་ཡོདཔ་ད་ལུ་དེ་ལས་ཏེ་ནམ་རྒྱུན་ཁོ་གངས་ནང་གངས་ཀྱི་གསེབ་ནང་སྡོད་པས་ཟེར་མས་པ། ཏེ་ད་ཨ་ནི་ཏེ་ཁོ་ཨ་ནཱ་ལུ་འཛེགས་སོངམ་ད་ལུ་ཏེ་ཁོ་ཨ་ནཱ་ལུ་ནོར་བུ་འདི་གི་ཏེ་ཐུགས་རྗེ་བྱིན་རླབས་ཀྱིས་སྦེ་ཏེ་འབྲུག་གི་ལག་པར་ནོར་བུ་ཡོད་ནི་འདི་གིས་ད་ཨ་ནི་ཁོ་ལྟོཝ་ཟེར་མ་ཁེངས་ཆང་ཡང་མ་ཆང་ཨ་ནི་སྦེ་སྡོད། ཏེ་ཟླཝ་ལོག་ཟླཝ་གསུམ་བཞི་པའི་ནང་ལས་ཏེ་འབྲུག་གྲགས་འོང་མས། ད་ཨ་ནཱ་ལས་ཏེ་འབྲུག་མར་ལས་ཐོན་ཏེ་འགྱོ་ཡི་ཟེར་མས་པ། ཏེ་གངས་པ་ནང་ལས་ཐོན་ཏེ་འགྱོཝ་ད་ལུ་ད་ཨ་ནཱ་ལུ་ཁོ་འབྲུག་གི་མཇུག་མ་གུ་ཤི་ཏེ་འབྲུག་ཤུགས་ཐོན་མར་ལས་ཏག་ཟེར་ཐོན་འགྱོཝ་ད་ལུ་ཁོ་མར་ལས་ཡར་དོང་གི་ཁ་ཆེ་གུ་སྐྱེ་ཡི་གི་ལོ་རྒྱུས་ཨ་ནི་སྦེ་འདུག། ཏེ་ལ་ལུ་ཅིག་གིས་འབད་བ་ཅིན་འབྲུག་འདི་སྡོད་ནི་འདི་ཏེ་གངས་པ་ནང་སྡོད་པས་ཟེར། དེ་འབདཝ་ད་ལུ་ཤིཝ་ད་ཁོ་རྒྱ་མཚོ་ནང་སྦེ་ཤི་ཡི་ཟེར་མས། ད་རྒྱ་མི་ཚུ་གིས་འབད་བ་ཅིན་རུང་འབྲུག་འདི་ཨིན་ར་རྒྱ་མཚོ་ནང་གི་སེམས་ཅན་ཅིག་སྦེ་བརྩིཝ་མས། གངས་པ་ནང་གི་སེམས་ཅན་སྦེ་མི་བརྩི་གོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་འབྲུག་འདི་རྒྱ་མཚོ་ནང་ག་དེ་སྦེ་ཤིཝ་སྨོ་ཟེར་བ་ཅིན་ཧེ་མ་ཁོ་གངས་པ་ནང་སྡོད། ཁོ་གི་ལག་པ་ལུ་ནོར་བུ་འདི་ཡོད། ཁོ་རའི་གི་བསོད་ནམས་འདི་མ་ཟད་ཀྱི་བར་དུ་ལུ་ནོར་བུ་འདི་གི་ཐུགས་རྗེ་བྱིན་རླབས་ཀྱིས་འབྲུག་འདི་བཞེས་སྒོ་ཡང་ག་ནི་ཡང་ཟ་མི་དགོ་ཟེར་མས་པ། ནམ་མཁའ་ལུ་འཕུར་རུང་ཁོ་ར་མནོཝ་ཅིག་འཕུར་འགྱོ་ཚུགས་མི་འདི་འབྲུག་ཁོ་རའི་གི་ནུས་པ་མེན་པར་ཞིནམ་ད་ནོར་བུ་འདི་གི་ཐུགས་རྗེ་བྱིན་རླབས་ཀྱིས་ཨིན་ཟེར། ནམ་ཅིག་གི་ཚེ་དེ་ལས་ཨ་ནི་ཁོ་ཨ་ནི་འབྲུག་འདི་ཏེ་ནོར་བུ་འདི་ལུ་ལོངས་སྤྱོད་ནི་གི་བསོད་ནམས་འདི་རྫོགས་པའི་གི་ཚེ་ན་ལས་དེ་ལས་ནོར་བུ་འདི་ལག་པ་ལས་ཤོར་འཕུར་འགྱོ་ཡི་ཟེར་མས་པ། ཏེ་དེ་ལས་ཏེ་ནོར་བུ་འདི་གིས་ཤུལ་ཤུལ་ད་ཁོ་ནོར་བུ་འདི་གི་རེ་བ་གིས་ལྟོ་ལས་ཀྱི་ཏེ་ཤུལ་འགྱོཝ་ད་ཏེ་ནོར་བུ་འདི་ལོག་པར་རྒྱ་མཚོ་ནང་འཛུལ་ཡི་ཟེར་མས། རྒྱ་མཚོ་ནང་འཛུལཝ་ད་འབྲུག་འདི་ཏེ་ནོར་བུ་ཤུལ་ཤུལ་ད་ནོར་བུ་དགོ་ནི་སྦེ་ཏེ་མར་རྒྱ་མཚོ་ནང་འཛུལ་སྦེ་སྦེ་ད་ཨ་ནི་སྦེ་ཤི་ཡི་ཟེར། ཏེ་ལ་ལུ་ཅིག་གིས་ཏེ་བོད་ལུ་ཡར་བྱང་ཐང་ནང་མར་འབྲུག་གི་རོ་ཏེ་འབྲུག་ཡར་ནམ་མཁའ་ནང་མར་བུད། ཏེ་འབྲུག་ཤི་ཤི་གི་རོ་ད་ཨ་ནི་སྦེ་ཏེ་མཐོང་མི་གི་ལོ་རྒྱུས། དེ་བཟུམ་སྦེ་ང་བཅས་ར་ཏེ་ཇོ་མོ་བཀྲ་ཤིས་ཚེ་རིང་གི་གྲལ་ཁ་ལུ་བྱང་དུ་འབྲུག་སྔོན་མོ་ལ་ཆིབས་པའི་གཏེར་ཁ་འགྲོ་བཟང་མ་སྨོ་ཤིག། ཏེ་བཀྲ་ཤིས་ཚེ་རིང་མཆེད་ལྔ་ནང་ལས་བྱང་གི་ཁ་ཐུག་གི་ཏེ་གཏེར་ཁ་འགྲོ་བཟང་མ་འདི་ཆིབས་འབྲུག་སྦེ་ཡོདཔ་ཏེ་ཨིན་མས། ད་དེ་བཟུམ་སྦེ་ང་བཅས་ར་རླུང་རྟ་གི་ཏེ་ལྷ་བཞི་གི་ནང་ལུ་ཡང་ ཏེ་རླུང་རྟ་གི་ལྷ་འདི་ཏེ་ནཱ་ཏེ་སྦེ་མནོ་བསམ་བཏངམ་ད་ལུ་ཏེ་ག་ཡི་ར་སེམས་ཅན་མས། རླུང་རྟ་གི་ལྷ་བཞི་འདི་སྨོ། གཅིག་འབྲུག་མས། གཅིག་བྱ་ཁྱུང་མས། གཅིག་སེང་གེ་མས། གཅིག་སྟག་མས། ཏེ་རླུང་རྟ་གི་ལྷ་བཞི་ཏེ་ང་བལྟ་བ་ཅིན་ཏེ་ནུས་པ་གི་དཔེ་སྦེ་ཏེ་ད་བཞག་བཞགཔ་མ་གཏོགས་ཅིག་པོ་རླུང་རྟ་གི་ལྷ་ངོ་མ་ཏེ་དེ་སྦེ་ར་འོང་ག་ཟེར་མནོཝ་མས། ཏེ་དཔེར་ན་ལུ་ང་བཅས་ར་མུ་སི་ལིམ་འདི་ཚུ་གིས་མཐོང་པ་ཅིན་དགོད་བྲ་ནི་མས། མུ་སི་ལིམ་འདི་ཚུ་གིས་ད་རེས་ནངས་པ་ཧིན་དུ་ལུ་ཁ་བཏང་མི་འདི་ཧིན་དུ་འདི་ཚུ་གིས་ཕྱག་འཚལ་ས་གི་རྟེན་ར་དུད་འགྲོ་སེམས་ཅན་ཨིན་པས་ཟེར། ཨིན་མས། ཧ་ནུ་མཱན་ཟེར་མི་འདི་སྤྱ་ཨིན་མས་ཟེར། སྤྱ་ལུ་མཆོདཔ་ཕུལ་ཡིད་ཆེས་བསྐྱེད་གསོལཝ་བཏབ་དོ་མས་ཟེར། ག་ནེཤ་ཚོགས་བདག་གླང་སྣ་ཟེར་མི་འདི་གླང་ཆེན་ཨིན་མས་ཟེར། གླང་ཆེན་ལུ་གསོལཝ་བཏབ་མས་ཟེར། ག་ནེཤ་ལུ་གསོལཝ་བཏབ་མི་འདི་ཚུ་གིས་བྱི་ཙི་འདི་ཚུ་བསད་ནི་མིན་ནུག་སྨོ། དེ་བཟུམ་སྦེ་ང་བཅས་ར་ལཀྵ་མི་ལུ་ཏེ་ཡིད་ཆེས་ཡོད་མི་འདི་ཚུ་གིས་བ་ཡི་ཆུ་ལས་འགོ་བཙུགས་ཟེར་འཐུང་སྟེ་གི་སྦེ་ལཀྵ་མི་གི་ཏེ་ཆིབས་ཏེ་བ་འདི་ཚུ་གླང་འདི་ཚུ་ཨ་ནི་སྦེ་ཨིན་ཟེར། ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ནངས་པ་མུ་སི་ལིམ་འདི་ཚུ་གིས་ཏེ་ད་ཨ་ནི་ང་བཅས་ར་ཡོངས་འབྲེལ་འདི་ཚུ་ནང་ལུ་ཨ་ནི་མུ་སི་ལིམ་གྱི་བླམ་ཅིག་འདུག་པ། ཁོ་པ་ཀི་སི་ཐཱན་ཨིནམ་འདྲས། ཁོ་གི་མིང་ག་ཅི་ཛ་ཀ་ར་ཟེར་ན་མ་ཤེས། མིང་དགོད་བྲ་སི་ཅིག་འདུག། ཨ་ནི་གིས་ངོ་མ་ར་སླབ་ས་གོ་ཡི་ང་གིས། ཧིན་དུ་གི་ཆོས་འདི་ཆོས་རྣམ་དག་ཨིན་ན་མེན་ན་ཁོང་གིས་ལྷ་ལུ་བལྟ་ད་ཟེར། ཆོས་རྣམ་དག་ཨིན་ན་མེན་ན་ལོ་རྒྱུས་སླབ་མི་དགོ་པས། ཆོས་འདི་གི་གྲུབ་འབྲས་འདི་ག་ཅི་སྨོ། ཁོང་གི་འབྲས་བུ་འདི་ཧ་ནུ་མཱན་ཟེར་སྤྱ་ཨིན་མས་ཟེར། ག་ནེཤ་ཟེར་གླང་ཆེན་ཨིན་མས་ཟེར། ཀྲིཤ་ན་ཟེར་བ་ལས་བ་དང་གླང་ཨིན་མས་ཟེར། ད་ཨ་ནི་བཟུམ་གྱི་འབྲས་བུ་ཐོབ་ནི་གི་དོན་དག་ལུ་ཆོས་འབད་དེ་དེ་ཚུ་དུད་འགྲོ་གི་སྐྱེ་བ་ལེན་ནི་གི་དོན་དག་ལས་ཆོས་འབད་དགོ་ག་ཟེར། ཨ་ནི་སྦེ་དགག་པ་རྐྱབ་སྟེ་འདུག་ལགས། ད་ཨ་ནི་གཅིག་འདི་ང་བཅས་ར་ཧིན་དུ་དང་མུ་སི་ལིམ་ཆོས་ལུགས་གཞན་འདི་ཨ་ཙི་དྲག་པས། ཏེ་རྒྱ་གར་ནང་འབད་བ་ཅིན་ཧིན་དུ་དང་མུ་སི་ལིམ། ད་ཕྱི་རྒྱལ་ཁབ་ལུ་འབད་བ་ཅིན་ཏེ་ཀྲིས་ཅན་དང་དེ་ལས་མུ་སི་ལིམ། ཏེ་ལ་ལུ་ཅིག་གིས་འབད་བ་ཅིན་ཨ་ནི་མུ་སི་ལིམ་འདི་ཀྲིས་ཅན་ནང་ལས་ར་ཕར་གྱེས་ཏེ་འགྱོ་འགྱོཝ་ཨིན་ཟེར། ད་ཨ་ནི་སྦེ་བཤདཔ་ཨིན་པས། ད་ག་དེ་སྦེ་ཨིན་ན་མ་ཤེས། ད་ཏེ་ལོ་རྒྱུས་བཤད་མི་འདི་ཚུ་འདྲཝ་མ་འདྲཝ་ལེ་ཤ་བཤད་ནི་འདུག། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནང་ལུ་ཡང་མནོ་བསམ་ནཱ་ཏེ་སྦེ་བཏངམ་ད་ལུ་རླུང་རྟ་དར་བའི་ལྷ་བཞི་ཟེར་བའི་སྐབས་ལུ་ཏེ་རླུང་རྟ་གི་ཏེ་བསང་མཆོད་འདི་ཚུ་ནང་བལྟ་ཤིག་སྨོ། ཏེ་ག་ཡང་ལ་མ་ཏེ་ད་གཡུ་འབྲུག་སྔོན་མོ་ལོ་གང་དྭངས་གསལ་དཀར་མོ་ལོ་ཟེར། ད་ཨ་ནི་སྦེ་འབདཝ་ད་ལུ་ཝའི་ད་ག་དེ་སྦེ་ཨིན་ན་མནོ། ཏེ་ད་ང་བཅས་ར་དོགས་པ་ཟ་དགོ་པའི་གི་ཏེ་གཞི་ལེ་ཤ་ཅིག་ར་ཐོནམ་མས་པ་ལགས། ཏེ་རླུང་རྟ་དར་བའི་ལྷ་བཞི་ཟེར་རྩི་བའི་སྐབས་དེ་ལུ་ཏེ་རླུང་རྟ་དར་བའི་ལྷ་བཞི་འདི་རྩིཝ་ད་ཆ་མཉམ་ར་ཏེ་དུད་འགྲོ་ཨིན་མས། ཨིན་མས། ཏེ་ད་ང་བཅས་ར་ག་ཅི་ལོ་ད་རེས་ནངས་པ་ང་བཅས་ར་རླུང་རྟ་མ་བསང་མི་ག་ཡང་མིན་ནུག། རླུང་རྟ་བསངམ་ད་ལུ་ཏེ་ད་དབུས་ཀྱི་ཕྱོགས་ན་གནས་པའི་ལྷ། རླུང་རྟ་དར་བའི་དགྲ་ལྷ་ནི་ར་ཟེར། ཏེ་བཤདཔ་ད་ལུ་ཏེ་ག་དེ་སྦེ་བཤདཔ་སྨོ་ཟེར་བ་ཅིན་ད་ཨ་ནི་སྦེ་འདུག་པ་སྨོ། ད་ཨ་ནི་འདི་ཚུ་ལས་ད་ཨ་ཙི་ཅིག་ཏེ་དབུས་ཀྱི་ཕྱོགས་ན་གནས་པའི་ལྷ། རླུང་རྟ་དར་བའི་དགྲ་ལྷ་ནི། རྟ་མཆོག་རྒྱལ་པོ་བ་ལ་ཧ་ཟེར། ཨིན་མས། མྱུར་མགྱོགས་ཆེ་ཡི་དགྲ་ལྷ་བསང་ཟེར། ཤར་གྱི་ཕྱོགས་ན་གནས་པའི་ལྷ། རླུང་རྟ་དར་བའི་དགྲ་ལྷ་ནི། དུང་སེང་གཡུ་ཡི་རལ་པ་ཅན་ཟེར་སེང་གེ་དཀརམོ་མས། དཔའ་རྩལ་ཆེ་ཡི་དགྲ་ལྷ་བསང་། ལྷོ་ཡི་ཕྱོགས་ན་གནས་པའི་ལྷ། རླུང་རྟ་དར་བའི་དགྲ་ལྷ་ནི། གཡུ་འབྲུག་ཟངས་ཀྱི་མཆེ་བ་ཅན་ཟེར། དེ་ལས་ནུབ་ཀྱི་ཕྱོགས་ན་གནས་པའི་ལྷ། རླུང་རྟ་དར་བའི་དགྲ་ལྷ་ནི། རྒྱ་སྟག་མཚལ་གྱི་ཐིག་ལེ་ཅན་ཟེར། བྱང་གི་ཕྱོགས་ན་གནས་པའི་ལྷ། རླུང་རྟ་དར་བའི་དགྲ་ལྷ་ནི། ཁྱུང་ཆེན་ནོར་བུའི་ཐོར་ཚུགས་ཅན་ཟེར། ད་ཨ་ནི་ཆ་མཉམ་ར་དུད་འགྲོ་ཨིན་མས། ཏེ་དེ་ཕར་མཚོན་པའི་གི་དོན་དག་ལུ་ད་ཨིན་མས། ཏེ་ད་ཨ་ནི་འབདཝ་ད་ལུ་ད་ཨ་ནི་ལུ་མཚོན་དོན་ག་དེ་སྦེ་བཤད་ནུག་ཟེར་བ་ཅིན་མྱུར་མགྱོགས་ཆེ་ཡི་གི་དགྲ་ལྷ་བསང་ཟེར་མི་འདི་ལས་གོ་བ་ཨ་ནི་ལེན་དགོ་པས་ཏེ། ཏེ་ད་ང་བཅས་ར་རླུང་རྟ་འདི་མྱུར་ཞིང་མགྱོགས་པ། དེ་ལས་རྟ་མཆོག་རྒྱལ་པོ་བ་ལ་ཧ་ལྟ་བུ་ཅིག་དགོ་པའི་གི་རྒྱུ་མཚན། དེ་ལས་དཔའ་རྩལ་ཆེ་བ། དེ་ལས་གངས་ཀྱི་སེང་གེ་བཟུམ་ཅིག། ཏེ་གངས་ཀྱི་སེང་གེ་ཨིན་རུང་ནགས་ཀྱི་སེང་གེ་ཨིན་རུང་སྨོ། ད་ཨ་ནི་བཟུམ་ཅིག། ཏེ་ང་བཅས་ད་རེས་ནངས་ཧེ་མ་འབད་བ་ཅིན་ཏེ་རྫོང་གཞིས་འདི་ཚུ་གི་སྒོ་ཁ་ལུ་ལྷ་དར་ཟེར་འཕྱརཝ་ད་ལུ་ད་རེས་ནངས་པ་བཟུམ་མའི་ལྷ་དར་གྱི་ཡི་གུ་འདི་མེད་པ་ཏེ། དང་ཕུ་རྫོང་གཞིས་འདི་ཚུ་ནང་ལུ་ལྷ་དར་ག་ཡི་ར་རུང་ཨ་ནི་ཏེ་བྲིས་ཏེ་གི་སྦེ་དར་སྦོམ་གུ་ལུ་ད་ཨ་ནི་བྲིས་ཏེ་མ་གཏོགས་ཅིག་པོ་ཏེ་གཞན་ཡིག་འབྲུ་ག་ནི་ཡང་མིན་ནུག་ལགས། ཏེ་ད་ལྷོ་ཡི་ཕྱོགས་ན་གནས་པའི་རླུང་རྟ་དར་བའི་དགྲ་ལྷ་ནི། གཡུ་འབྲུག་ཟངས་ཀྱི་མཆེ་བ་ཅན་ཟེར། ངར་སྐད་ཆེ་ཡི་དགྲ་ལྷ་བསང་ཟེར་མས་པ་ཏེ་སྨོ་ཤིག། ངར་སྐད་ཆེ་བ། ཏེ་ད་གཡུ་འབྲུག་བཟུམ་སྦེ་ཏེ་ད་གཏམ་སྙན་གྲགས་སྐད་གྲགས་ཕར་ཐོབ་ནི་གི་དོན་དག་མས་པ། ནུབ་ཀྱི་ཕྱོགས་ན་གནས་པའི་ལྷ་འདི་རླུང་རྟ་དར་བའི་དགྲ་ལྷ་འདི་རྒྱ་སྟག་མཚལ་གྱི་ཐིག་ལེ་མས། ཏེ་ང་བཅས་ར་དགྲ་དང་ཕྱད་པའི་སྐབས་སུ་ལུ་དཔའ་རྩལ་རྔམ་ཞིང་ཏེ་ད་འདི་ཚུ་དཔེར་ན་ལུ་ཏེ་ད་ནགས་ཚལ་ནང་ཡོད་པའི་གི་ཏེ་སྟག་བཟུམ་སྦེ་དགོ་པའི་གི་ལོ་རྒྱུས་མས་སྨོ་ཤིག། དེ་ལས་བྱང་གི་ཕྱོགས་ན་གནས་པའི་ལྷ་རླུང་རྟ་དར་བའི་དགྲ་ལྷ་ཁྱུང་ཆེན་ནོར་བུའི་ཐོར་ཚུགས་ཟེར་མི་འདི་སྟོབས་ཤུགས་ཀྱི་ཆ་ལས་ཏེ་ཁྱུང་བཟུམ་སྦེ་དགོ་པའི་ཟེར། ད་ཨ་ནི་འདི་ཚུ་ལུ་གོ་བ་ལེན་ཐངས་ཅིག་འཛོལ་བ་ཅིན་ད་ཨ་ཙི་ཅིག་ལཱ་ཁག་འདུག་མནོཝ་མས། ད་ཨ་ནི་དེ་ལས་འཕྲོས་པའི་གི་ལོ་རྒྱུས་སྦེ་ཡར་སོ་སྨ་རེ་ལགས། རོགས་ནཱ་ཁྲི་རབས་70པ་གིས་གསུངས་གསུངམ་ག་ནི་ཡང་མིན་ནུག། ཏེ་ང་རའི་གི་རྣམ་རྟོག་ད་གང་ཡིན་ཁོ་ཡིན་མ་ཤེས་པའི་གི་ཏེ་དེ་ནང་ལུ་ར་རུ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཡང་སྔོན་ད་དེ་ལས་དེ་བཞིན་མཐའ་གཅིག་ཏུ་ཡོད་མེད་ཁ་ཚོན་གཅོད་དཀའ་བ། འབྲུག་ལ་སོགས་པའི་གི་སྲོག་ཆགས་གཞན་ཡང་ཟེར་འདུག་པ། ད་ཨ་ནི་འབདཝ་ད་འབྲུག་ལ་སོགས་པའི་སྲོག་ཆགས་གཞན་ཡང་ཟེར་མི་འདི་ང་བཅས་ར་གི་རླུང་རྟ་དར་བའི་ལྷ་བཞི་ནང་ལུ་ཏེ་འབྲུག་ཁྱུང་སྟག་རྟ་མཆོག་ཨ་ནི་འདི་ཚུ་མས་མས། ད་ཨ་ནི་འབདཝ་ད་ལུ་ ཏེ་ད་འགའ་ཞིག་ཡོད་པ་ན་ཡང་སེང་གེའི་སྐོར་དེ་ཙམ་སྤྲོས་པས་ཆོག། ད་སེང་གེའི་སྐོར་ལས་ཀྱི་འདི་ཏེ་ད་ཨ་ནེམ་ཅིག་སྦེ་བཞག་གེ་ཟེར་གསུངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཏེ་ད་ནཱ་ལས་མར་ད་གེ་སར་གྱི་འདི་ཨ་ཙི་ཙི་ང་བལྟ་བ་ཅིན་ད་རིས་མཇུག་བསྡུ་མི་ཚུགས་བཟུམ་ཅིག་འདུག་ལགས། ད་གེ་སར་གྱི་ཨ་ཙི་ཙི་རྒྱས་ཤིང་རྒྱས་པ་སྦེ་ར་གསུངས་ནུག་པ། ད་རྒྱས་ཤིང་རྒྱས་པ་སྦེ་གསུངམ་ད་ལུ་ཏེ་ད་ད་རིས་ཨ་ནི་ཏེ་ག་ཅི་ལོ། དེ་བཞིན་དུ་ཡོད་མེད་ཁ་ཚོན་གཅོད་དཀའ་བ། འབྲུག་ལ་སོགས་པའི་སྲོག་ཆགས་གཞན་ཡང་འགའ་ཞིག་ཡོད་པ་ན་ཡང་སེང་གེའི་སྐོར་དེ་ཙམ་སྤྲོས་པས་ཆོག་གོ། ད་སེང་གེའི་སྐོར་ལུ་ད་ཨ་ནི་བཟུམ་ཅིག་སྦེ་ད་དཔེ་བཞག་པ་ཅིན་ང་བཅས་ར་རྡོ་རྗེ་ཕག་མོ་ཟེར་བའི་སྐབས་སུ་ལུ་ཏེ་ད་རྡོ་རྗེ་རྣལ་འབྱོར་མ་གི་སྤྱི་གཙུག་ལུ་ཏེ་ཕག་མོ་གི་མགུ་ཏོ་ཡོདཔ་སྦེ་སྨོ། ཕག་ཤ་ཅན། ད་ཨ་ནི་འདི་ཚུ་ཡང་མཚོན་བྱེད་ད་མཚོན་བྱ་མཚོན་བྱེད་རྟགས་ཀྱི་སྒོ་ནས་བཤད་པ། མཚོན་བྱ་དོན་གྱི་གོ་བ་འདི་ཚུ་ལེན་མ་ཤེས་པ་ཅིན་ཏེ་ད་མཐར་ཐུག་ལུ་ཏེ་ལ་ལུ་ཅིག་གིས་སླབ་མས་ཟེར་མས་པ་ཏེ། ཏེ་ད་ང་བཅས་ར་ནང་པ་གི་ཆོས་ད་ཧིན་དུ་དང་ཁྱད་པར་མིན་འདུག་ཟེར་ཨིན་མས། ད་ཨ་ནི་བཟུམ་སྦེ་སླབ་མི་ཏེ་ད་ལེ་ཤ་ཐོན་དོ་མས་ལགས། ད་ཨ་ནི་འདི་ཚུ་ང་བཅས་ར་གསང་སྔགས་ནང་ལུ་བརྡ་དང་རྟགས་མཚོན་བྱ་མཚོན་བྱེད་ཀྱི་སྒོ་ནས་ཕར་བཤད་དེ་གི་འགྱོ་བའི་སྐབས་སུ་ལུ་འདི་ཚུ་གི་ཏེ་ད་གནས་སྟངས་ཅིག་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་ཏེ་གི་དོགས་པ་ཟ། སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་གིས་གསུངས་དེ་ལགས། ཚར་གཅིག་ཏེ་བོད་ལུ་ཡར་ད་ལྟོ་གཙང་ལུ་མེན་སྨོ། རྒྱལ་རྩེ་ལུ་ཨིན་ན་སྐུ་འབུམ་མཆོད་རྟེན་ཟེར། ཏེ་ད་རྒྱལ་རྩེ་ལུ་མཆོད་རྟེན་ཁག་གཉིས་འདུག་པ། གཅིག་ཚུ་དཔལ་རི་བོ་ཆེ་གི་རྩ་བ་ལུ་ཏེ་ད་གྲུབ་ཐོབ་ཐང་སྟོང་རྒྱལ་པོ་གིས་བཞེངས་མི་གི་སྐུ་འབུམ་མཆོད་རྟེན་ཅིག་འདུག་ལགས། ཏེ་ཡི་དམ་གྱི་ལྷ་སྐུ་འབུམ་ཕྲག་སྦེ་ཡོད་ནི་འདི། དེ་བཟུམ་སྦེ་ཕར་ག་ཅི་ལོ་རྒྱལ་རྩེ་ལུ་ཡོད་མི་འདི་ཕར་གི་དེ་སྐུ་འབུམ་མཆོད་རྟེན་ཟེར་སླབ་མས་པ། ད་རེས་ནངས་པ་ང་བཅས་འབྲུག་ནང་ལས་གནས་སྐོར་འགྱོ་མི་ཚུ་ཅིག་ཨ་ནཱ་འགྱོཝ་མས་པ། ད་ཨ་ནཱ་ལུ་ཏེ་རྒྱུད་སྡེ་བཞི་གི་ལྷ་མ་ཚང་བ་མེད་པ་སྦེ་ཏེ་ཡོདཔ་ད་ལུ་ཏེ་ཧེ་མ་ཇ་པཱན་གྱི་མི་ཅིག་ཏེ་ཡར་མཇལ་བར་སོང་འབདཝ་ད་ལུ་དེ་ལས་ཏེ་ཨ་ནི་ཡི་དམ་གྱི་ལྷ་འདྲཝ་མ་འདྲཝ་ད་ཨ་ནི་འདི་ཚུ་མཐོང་སྟེ་ཁོ་དོགས་པ་ཟ་ཡི་ཟེར། ང་བཅས་ར་ནང་པ་སངས་རྒྱས་པའི་ཆོས་འདི་ད་རེས་ནངས་པ་ག་དེ་སྦེ་བརྩི་དོ་གོ་ཟེར་བ་ཅིན་ཞི་བདེ། ཏེ་སྟོན་པ་བཅོམ་ལྡན་འདས་ཟེར་མི་འདི་ཚུ་ད་ཕྱག་ཞལ་གཅིག་ཕྱག་གཉིས་ས་གནོན་གྱི་མཉམ་བཞག་མཛད་པ། ཏེ་ད་སྐུ་ལུ་ཆོས་གོས་རྣམ་གསུམ་བཞེས་ཏེ་གི་ཏེ་ཞི་བདེ་གི་དཔེ་བཟུམ་ཅིག་སྦེ་ཨིན་མས། ད་གོ་ཏམ་བུདྡྷ་ཟེར། ད་ཨ་ནི་སྦེ་བཞག་མི་འདི་ཏེ་ད་ང་བཅས་ར་གསང་སྔགས་ནང་ལྷོད་པའི་སྒང་ལས་ཏེ་དོགས་པ་ཟཝ་མས་ཟེར། ད་ལྷ་འདི་ཚུ་འདྲཝ་མ་འདྲཝ་ཕོ་མོ་གཅིག་ཁར་ཕོམ་བཏབ་བཏབ། མཉམ་པ་འགྱོ་འགྱོ། དེ་ལས་ལྷ་ལ་ལུ་ཅིག་མགུ་ཏོ་གླང་ལ་ལུ་ཅིག་སྟག། ཏེ་ང་བཅས་ར་སེང་གེའི་མགོ་ཅན་སྟག་གི་མགོ་ཅན་ད་གླང་གི་མགོ་ཅན་ཡོདཔ་སྨོ། ད་ཨ་ནི་སྒོ་མཚམས་འདི་ཚུ་ད་ཨ་ནི་བཟུམ་སྦེ་འབདཝ་ད་ལུ་ཝའི་ད་དེ་ཚུ་འདི་ཏེ་ཌ་ར་མ་ཙི་ཙི་བཟུམ་སྦེ། ད་ཨ་ནི་ཧ་ལོ་ཝིན་ཟེར་ཕྱི་གླིང་པའི་ནང་འབད་བ་ཅིན་ཨ་ནི་ད་ཨ་ནི་ཨིན་སྤྱི་ཟླ་11པའི་ནང་ལུ་བརྩི་ནི་ཡོད་པ། ད་ཨ་ནི་བཟུམ་སྦེ་ཨིན་མས་ཟེར། ཏེ་ད་དེ་ཚུ་ཏེ་ད་ནང་པའི་གི་ཆོས་ཨ་ནི་འདི་ཚུ་ལུ་བལྟ་སྟེ་འབདཝ་ད་ལུ་ད་ང་བཅས་ཏེ་དོགས་པ་ཐེ་ཚོམ་ཟཝ་མས་ཟེར་དྲི་བ་དྲི་མི་ར་ཐོན་ནུག་ལགས། ད་ཨ་ནི་ང་བཅས་ར་ཡང་གསང་སྔགས་ཟེར་མི་འདི་ནང་ལུ་གནམ་མེད་ས་མེད་ཉེན་ཁ་འདུག་པ་ཏེ། གསང་སྔགས་གསང་ཞེས་བྱ་བ་ནི། གསང་སྔགས་སྐྱོན་ཅན་མ་ཡིན་ཏེ། འགྲོ་བ་སྣོད་དང་མི་ལྡན་ཕྱིར་ཟེརཝ་ད་ལུ་གསང་སྔགས་འདི་གིས་དེ་ཁོ་ཁོ་རའི་གི་སྐལ་བ་དང་ལྡན་པའི་གདུལ་བྱ་ཅིག་གིས་དཔེ་བཞག་པ་ཅིན་ད་ལྟོ་ནཱ་རླུང་རྟ་དར་བའི་ལྷ་འདི་ཚུ་བཤད་པའི་སྐབས་ལུ་སྨོ། རྟ་མཆོག་རྒྱལ་པོ་བ་ལ་ཧ། དེ་ལས་དུང་སེང་གཡུ་ཡི་རལ་པ། དེ་ལས་གཡུ་འབྲུག་ཟངས་ཀྱི་མཆེ་བ། རྒྱ་སྟག་མཚལ་གྱི་ཐིག་ལེ། ཏེ་ཁྱུང་ཆེན་ནོར་བུའི་ཐོར་ཚུགས་ཟེར་མི་འདི་ཚུ། དེ་མཚོན་བྱ་དང་མཚོན་བྱེད་མཚོན་བྱེད་རྟགས་ཀྱི་སྒོ་ནས་བཤད་པ། མཚོན་བྱ་དོན་ག་ཅི་ལུ་གོ་ཨིན་ན་གི་ཏེ་བརྡ་དང་རྟགས་ཀྱི་རྣམ་གཞག་དང་དེ་གི་རྒྱབ་ཁ་ལས་ཀྱི་ཏེ་གནད་དོན་འདི་ཚུ་མ་ཤེས་པ་ཅིན་གསང་སྔགས་འདི་ནང་ལུ་ང་བཅས་ར་ཏེ་ད་ཕྱི་ལྟར་དུ་ནང་ལྟར་དུ་ཏེ་ད་ང་བཅས་ར་སྤྱི་དོན་ལྟར་དུ་སྦས་དོན་ལྟར་དུ་ཚིག་དོན་ལྟར་དུ་ཟེར་ཏེ་ཚུལ་བཞིའི་སྒོ་ལས་བཤད་དགོ་པ་ཏེ་གསང་སྔགས་ཟེར་མི་འདི། ད་ཨ་ནི་འདི་ཚུ་གི་གནས་སྟངས་མ་ཤེས་པ་ཅིན་ཏེ་མར་བྱ་བའི་རྒྱུད་བཟུམ་ཅིག་འབད་ནི་ཨ་ཙི་དྲག་པས། སྤྱིར་བཏང་བྱ་བའི་རྒྱུད་འདི་ཁོ་ར་ཧ་ལམ་ཏེ་ད་མར་གདུལ་བྱ་བློ་དམན་པ་གི་དབང་དུ་ཏེ་བྱ་རྒྱུད་འདི་ཨ་ནི་སྦེ་གསུངས་གསུངསམ་འབད་ནི་འདི་ལྷག་པའི་ས་ཅི་རུ་ག་ཡི་ཞི་བ། དེ་ནང་ལུ་ཏེ་ཡབ་ཡུམ་མཉམ་སྦྱོར་ལ་ཟེར་མི་གནམ་མེད་ས་མེད་མེདཔ་ཏེ། ཏེ་ཡང་གསང་སྔགས་བླ་མེད་ཀྱི་རྒྱུད་སྡེ་ནང་ལྷོད་པའི་སྒང་ལས་ཆ་མཉམ་ར་ཐབས་ཤེས་ཟུང་འཇུག་གི་ཏེ་འབད་སྒང་ལས་ཏེ་ད་ང་བཅས་ར་དབྱེ་བའམ་གྱི་སྒོ་ནས་ཏེ་ཐབས་ཤེས་ཟུང་འཇུག་གི་སྒོ་ནས་ཏེ་ད་སྣང་སྟོང་ཟུང་འཇུག་གི་སྒོ་ནས་ཏེ་བཤད་དེ་འོང་མི་སྒང་ལས་ད་ཨ་ནི་དེའི་གི་ཡུལ་དུ་གྱུར་པའི་གི་གདུལ་བྱ་ཅིག་ལུ་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་གསང་སྔགས་འདི་ལུ་དང་ཕུ་ང་བཅས་ར་ཉན་ཐོས་སེམས་དཔའ་ཟེར་སྟོང་ཉིད་ལུ་མ་པ་ལས་སྤྲོ་བ་མེད་མི་དེ་སྟོང་ཉིད་འདི་རྟོགས་པའི་གི་བསོད་ནམས་མ་བསགས་མི་སྟོང་ཉིད་གོ་ནི་གི་བསོད་ནམས་མ་བསགས་མི་འདི་ཚུ་ཏེ་ད་ཆོས་ཐམས་ཅད་སྟོང་པ་ཉིད་ཨིན། གཟུགས་མེད་སྒྲ་མེད་དྲི་མེད་རོ་མེད་རེག་བྱ་མེད་ཟེར་བའི་སྒོ་ལས་ཁ་ལས་སྐྱུག་སྟེ་གི་སྦེ་ཁྲག་སྐྱུག་ཤི་ལུ་བཅོས་འདུག་པ། བློ་ལུ་མ་ཤོང་མ། ད་ཨ་ནི་འདི་ཚུ་ཏེ་ག་ར་རང་སོ་སོ་གི་སྟོན་པ་བཅོམ་ལྡན་འདས་ཀྱིས་ར་ཆོས་ཀྱི་ཕུང་པོ་84000གསུངས་དགོ་པའི་ཏེ་སེམས་ཅན་རང་རང་སོ་སོ་གི་ཁམས་དབང་པོ་བསམ་པའི་གི་བྱེ་བྲག་སོ་སོ་འབད་ནི་འདི་གིས་མས། ཏེ་དེ་ལས་བརྟེན་ཏེ་གི་སྦེ་ད་ལྟོ་དེ་ནང་ལུ་ཡང་ཏེ་ང་བཅས་ར་སེང་གེ་དཀརམོ་ཡོད་མི་འདི་མནོ་བསམ་ཨ་ནེམ་ཅིག་ལུ་འགྱོ་དགོ་པས་ཏེ། ཨིན་མས། ཏེ་ད་སེང་གེ་དཀརམོ་མཐོང་དགོ་པ་ཅིན་ང་རའི་གི་བསམ་འཆར་ལུ་སེང་གེ་དཀརམོ་ཁོ་ར་མཐོང་ནི་གི་ལས་ཅིག། ཏེ་ཧེ་མ་སེང་གེ་དཀར་མོ་ལུ་ཆིབས་ཏེ་གི་སྦེ་ཏེ་ད་སྒྲ་སྒྱུར་གྱི་རྒྱལ་པོ་ག་ཅི་ལོ་རྗེ་བཙུན་མི་ལ་རས་པའི་གི་ཏེ་ཉམས་སྣང་འོད་གསལ་ནང་ལུ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་སེང་གེ་དཀར་མོ་གུ་ཆིབས་བྱོན་ཏེ་གི་སྦེ་ཏེ་གདམས་པ་འདི་ཚུ་གནང་མི་གི་ཨིན་མས། ཏེ་ལོ་རྒྱུས་ག་ཅི་ལོ་ད་གདམས་ངག་མཐར་ཐུག་གི་གདམས་ངག་འདི་ཚུ་ཨ་ནི་སྦེ་གནང་སྟེ་གི་སྦེ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་དེ་རིགས་ཀྱི་ལས་སྣང་ཅིག་ས་འདི་ཏེ་དེ་དང་མཐུན་པ་སྦེ་འགྱོ་དགོཔ་མེན་ན་ཟེར། ཏེ་ད་ལྟོ་ང་བཅས་ཁྲི་རབས་70པ་གིས་གསུངས་མི་འདི་དེ་ཨིན་མས་པ། ད་མཐར་ཐུག་ལུ་འབད་བ་ཅིན་ཏེ་ད་ང་བཅས་ར་ཏེ་ཡོད་མི་མཐའ་གཅིག་ཏུ་ང་བཅས་ར་ག་ར་འབད་དེ་འབད་ས་ཅིག་རུང་འགྲོ་བ་མི་གཅིག་ཨིན་ཏེ་འབད་དེ་འབད་ས་ཅིག་རུང་ཡོད་མི་ཁ་ཚོན་གཅོད་པ་འདི་ག་ཅི་སྦེ་དཀའཝ་སྨོ་ཟེར་བ་ཅིན་མི་རིགས་སོ་སོ་བསམ་འཆར་སོ་སོ་ཏེ་རང་གི་རིགས་རྒྱུད་སོ་སོ་དེ་ལུ་གོམས་གཤིས་སོ་སོ་ཨིན་པ་ལས་བརྟེན་ཏེ་གི་སྦེ་ཏེ་ད་ཏེ་ང་ཡང་གོང་ལུ་ཞུ་དོ་བཟུམ་སྦེ་མས། འབྲོག་པ་རྣམས་ལ་ཕ་ཤ་ཟ་བ་དང་ཞིང་པ་རྣམས་ལ་མར་ཁུ་འཐུང་བ་གཉིས་ཟེར་སླབ་དོ་བཟུམ་སྦེ་འགྱོཝ་མེན་ན་ཟེར་མནོཝ་མས་ལགས། ད་ཨ་ནི་སྦེ་འབད་ཏེ་ད་དེ་ཚུ་ཏེ་ད་གཅིག་འདི་རང་གི་གོམས་གཤིས་ལུ་གཅིག་ལ་རག་ལས་པས་ལགས། ཏེ་བློ་དེ་ལུ་སྦྱང་བ་ཡོད་མི་གི་ཁྱད་པར་སྨོ། ད་རུང་དཔེ་བཞག་པ་ཅིན་ང་བཅས་ར་ད་རེས་ནངས་པ་འཛམ་བུ་གླིང་ཟེར་མི་འདི་ལ་ལུ་གིས་གོང་ཐོག་རེ་རེ་ཨིན་མས་ཟེར། ལ་ལུ་གིས་ལེབ་ཏག་ཏག་ཨིན་མས་ཟེར། ལ་ལུ་གིས་ལྷ་གིས་བཟོ་བཟོཝ་ཨིན་ཟེར། ལ་ལུ་གིས་ལས་ཀྱིས་བྱུང་བྱུངམ་ཨིན་ཟེར། ལ་ལུ་གིས་ཁོ་ར་རང་བཞིན་གྱིས་གྲུབ་གྲུབཔ་ཨིན་ཟེར་སླབ་དོ་བཟུམ་སྦེ་ཏེ་མཐའ་གཅིག་ཏུ་ད་སོ་སོ་ནང་འཁོད་ཡང་ཁ་ཚོན་ག་ནི་ཡང་གཅོད་མ་ཚུགས་པས། ཐག་ཆོད་མ་ཚུགས་པས། ད་ར་འབད་ས་ཅིག་རུང་དེ་སྦེ་འགྱོ་ནི་མས་པ། ཏེ་རང་གི་ཡིད་ཆེས་དང་དད་པ་གི་རྗེས་སུ་འབྲངས་ཏེ་གི་ནང་པ་གིས་འབད་བ་ཅིན་རིའི་རྒྱལ་པོ་རི་རབ་ཡོད། འཛམ་བུ་གླིང་འདི་ཏེ་ལེབ་ཏག་ཏག་ཨིན་ཟེར་མི་འདི་གུ་ར་ཡིད་ཆེས། ད་རུང་ཚན་རིག་པའི་ཁ་ཐུག་ལུ་འབད་བ་ཅིན་ཏེ་འཛམ་བུ་གླིང་ཟེར་མི་འདི་གོང་ཐོག་རེ་རེ་ཨིན། དེ་ལས་ཏེ་ང་བཅས་ར་ཡར་ལས་ཕར་དེ་ལས་ཏེ་ནམ་མཁའ་གི་སྨོ་ད་ལེ་ཤ་འདུག་པ་སྨོ། ཡར་ལས་ཕར་བར་སྣང་གུ་སྡོད་མི་གི་ཉིམ་ལོ་ཟླཝ་ལོ་ད་ཨ་ནི་ག་ཅི་ལོ་ཇུ་པི་ཊར་ལོ་ག་ཅི་ལོ་ཟེར་ལེ་ཤ་རྩི་ནི་འདུག་པ་སྨོ། ཁོང་གིས་ང་བཅས་ཀྱི་ནང་གི་འདི་ཨ་ནི་ཨརཐ་འཛམ་བུ་གླིང་འདི་ད་ཨ་ནི་འདི་ཚུ་ཏེ་ད་ག་ར་ཨ་ནི་སྦེ་ཡོད་པའི་གི་འདི་ཨིན་མས་པ་སྨོ། ད་རུང་ལ་ལུ་ཅིག་འབད་བ་ཅིན་དེ་ཚུ་ཆ་མཉམ་ར་ཏེ་ད་ང་བཅས་ར་ལྷ་གིས་བཟོ་བཟོཝ་ལྷ་གི་གནང་གནངམ་ལྷ་ཡི་གི་འདོད་པ་དང་བསྟུན་ཏེ་གི་བྱུང་བྱུངམ་ཙམ་ཅིག་མ་གཏོགས་ཅིག་པོ་ཏེ་ལས་ལས་བརྟེན་ཏེ་བྱུངམ་ཟེར་མི་ཅིག་མེད་ཟེར་མི་ཅིག། ལ་ལུ་ཅིག་འབད་བ་ཅིན་འབྱུང་བ་ལས་བརྟེན་ཏེ་ཁོ་ར་གྲུབ་བཞག་པ་ཅིག་མ་གཏོགས་ཅིག་པོ་ཏེ་བཟོ་མི་ག་ཡང་མེད་ཟེར་མི་ཅིག། ཏེ་ད་སོ་སོ་ག་གིས་ཐག་མ་ཆོད་པས། ཏེ་ཧེ་མ་སྟོན་པ་བཅོམ་ལྡན་འདས་ཁོ་ག་དེམ་ཅིག་གི་ཏེ་མཐུ་སྟོབས་རྫུ་འཕྲུལ་ཆེ་བ་སྨོ། མཁྱེན་རབ་ཆེ་བ་སྨོ། སྤངས་རྟོགས་མཐར་ཕྱིན་པ་མས། ཁོ་གི་གོང་ན་ག་ཡང་མིན་ནུག། ཁོ་རྒྱ་གར་ནང་ལུ་འཁྲུངས། ཆོས་ཀྱི་འཁོར་ལོ་རྒྱ་གར་ནང་བསྐོར་ཏེ་འབད་དེ་འབད་ས་ཅིག་རུང་རྒྱ་གར་གྱི་མི་དུང་ཕྱུར་10་དེ་ཅིག་ཏེ་ཆ་མཉམ་ཆོས་ལུ་བསྐུལ་མ་ཚུགས་པས་པ་ཏེ། ང་ལྟ་བ་ཅིན་ཡོདཔ་ཅིག་མི་འབུམ་གཅིག་གཉིས་ཅིག་མ་གཏོགས་ཅིག་པོ་ནང་པ་གི་ཆོས་འབད་མི་མ་ཐོན་མི་མེན་ན་ཏེ། མི་དུང་ཕྱུར་10། ད་ད་རེས་བཟུམ་ཅིག་གི་དུང་ཕྱུར་10་ལྷགཔ་ཅིག་ག་དེ་ཡོད་ག་མ་ཤེས། ད་དུང་ཕྱུར་གཉིས་གསུམ་ཅིག་ཡོད་པའི་དབང་དུ་བཏང་སྟེ་འབད་ས་ཅིག་མི་དུང་ཕྱུར་གཅིག་ར་ཏེ་སྟོན་པ་བཅོམ་ལྡན་འདས་ཀྱི་རྗེས་སུ་འཇུག་སྟེ་གི་སྦེ་ཁོ་གིས་མཐའ་གཅིག་ཏུ་ཏེ་ལམ་ལུ་ཁྲིད་མ་ཚུགས་པས་པ་ཏེ། ཨ་ནི་འགྲོ་བ་རང་རང་སོ་སོ་གི་ལས་སྣང་གི་རྗེས་སུ་འབྲང་། ཏེ་འདི་ར་འགྱོ་དགོ་མེན་ན་ཟེར་མནོཝ་ཅིག། ད་ཏེ་ང་རའི་གི་བར་ན་ཀོ་ལས་ང་རའི་གི་རྣམ་རྟོག་མགུ་ཏུམ་མགུ་ཏུམ་འདི་ཨིན་སྨ་རེ། རུང་ཁྲི་རབས་70པ་གིས་ནཱ་ཏེ་དེ་སྦེ་གསུངས་ནུག་སྨོ། ཏེ་དེ་བཞིན་དུ་མཐའ་གཅིག་ཏུ་ཡོད་མེད་ཁ་ཚོན་གཅོད་དཀའ་བ་ཟེར་མས་པ་ཏེ། མཐའ་གཅིག་ཏུ་དེ་ཐད་རི་བ་རི་ཡོད། ཏེ་100%མེད་ཟེར་ཁ་ཚོན་གཅོད་དཀའ་བ། འབྲུག་ལ་སོགས་པའི་གི་སྲོག་ཆགས་གཞན་ཡང་ཏེ་འགའ་ཞིག་ཡོད་པར་སྣང་ཡང་ཟེར་མས་པ་ཏེ། ད་དེ་ཚུ་ལོ་རྒྱུས་བཤད་འགྱོ་བ་ཅིན་ལེ་ཤ་འོང་ནི་མས། སེང་གེའི་སྐོར་དེ་ཙམ་སྤྲོས་པས་ཆོག་གོ། ད་སེང་གེའི་སྐོར་ལས་ད་ཨ་ནེམ་ཅིག་སྦེ་བཞག་གེ་ཟེར་མས་སྨོ་ལགས། ཏེ་སེང་གེ་ཟེར་མི་འདི་ང་བཅས་འབད་བ་ཅིན་ཏེ་ཁ་ཆེ་སྣ་ཉག་བྲམ་ཟེ་གི་ཁྱེའུ་ཁ་ཆེ་སྣ་ཉག་ལུ་ཡང་སེང་གེ་ཟེར་བཏགས་ནི་ཡོད་ཟེར་མས་པ་ཏེ། ཏེ་སེང་གེ་ཟེར་བ་ལས་ཁ་སྦོམ་ལྷ་པ་ཕར་ཉག་ཉག་སྦེ་ཡོད་མི་ཅིག་ཟེར། ཏེ་ཨ་ནི་ཡོངས་གྲགས་འདི་ཨ་ནི་འདུག་ལགས། བྲམ་ཟེ་ཁྱེའུ་ཁ་ཆེ་སྣ་ཉག་ལ་སེང་གེ་ཞེས་བཏགས་པ་ལྟ་བུ། ཏེ་ག་ཅི་ལོ་འདྲ་བ་རྒྱུ་མཚན་དུ་བྱས་པ། ཏེ་ང་བཅས་ར་མིང་བཏགས་པའི་སྐབས་ལུ་འདྲ་བ་རྒྱུ་མཚན་དུ་བྱས་པ། འབྲེལ་བ་རྒྱུ་མཚན་དུ་བྱས་པ་སྨོ། ཏེ་ལེ་ཤ་བཏགས་ནི་ཡོད་པ་ལགས། ད་ཨ་ནི་སྦེ་མས་ཟེར་ཞུ་དོ། ལགས་སོ།